སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཁབ་ནང་ལུ་རྒྱལ་སྤྱིའི་མཉམ་འབྲེལ་བརྒྱུད་དེ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྤུས་ཚད་དེ་ཡར་དྲག་གཏང་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་རིམ་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ཏེ་ད་རེས་ཐིམ་ཕུག་ལུ་སྦེ་གནམ་བྱཱར་གྱི་རིག་རྩལ་གྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་བདུན་ཕྲག་གསུམ་གྱི་ལས་རིམ་ནང་ལུ་ཡུ་ཀེ་དང་ཁེ་ན་ཌ་དེ་ལས་ཨིས་ར་ཨེལ་དང་ཐའི་ལེནཌ་དེ་བཟུམ་སྦེ་ར་ཝེཊ་ནམ་རྒྱལ་ཁབ་ཚུ་ནང་ལས་མི་ངོམ་11གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ལས་རིམ་དེ་གིས་རྒྱལ་སྤྱིའི་སློབ་ཕྲུག་ཚུ་མང་སུ་སྦེ་འོང་བཅུག་ནི་དང་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་ཚུ་རྒྱལ་སྤྱི་གི་གནས་ཚད་ཁར་ལུ་ཕྱིན་ནི་དེ་ལས་འབྲུག་པའི་གི་རང་ལུགས་དང་ལམ་སྲོལ་ཚུ་གསལ་སྟོན་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་འདི་ནང་བཅའ་མར་གཏོགས་མི་ཚུ་ལུ་འཕྲུལ་རིག་གི་རིག་རྩལ་སྦྱོང་བརྡར་དང་ལམ་སྲོལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་ཨིནམ་ལས་ཁོང་རའི་ཤེས་ཡོན་ཚུ་ཡར་དྲག་གཏང་ཚུགས་ནི་མས། ཏེ་སྦྱོང་ཚན་10འབད་ས་ལས་དུས་ཅི་སྦྱོང་ཚན་གསུམ་ངོས་འཛིན་འབད་དེ་ཡོདཔ་ད་འདི་ནང་འབྲུག་པའི་རང་ལུགས་ཀྱི་བཞེས་སྒོ་དང་ལྷ་བྲིས་དེ་ལས་ཚེམ་དྲུབ་ཚུ་ཚུདཔ་ཨིན་མས། སྤུས་ཚད་འདི་ཏེ་རོགས་རྒྱལ་ཁབ་གཞན་ཁར་ག་དེ་སྦེ་འདུག་ག་ཨ་ནི་དང་འདྲ་འདྲ་སྦེ་བྱིན་ཚུགས་པའི་གི་རེ་བ་ཅིག། ཏེ་གཉིས་པ་འདི་ཏེ་ཁོང་ཕྱི་རྒྱལ་ཁབ་ཀྱི་ན་གཞོན་དང་དེ་ལས་རོགས་པར་ཊི་སི་པེནཊ་ཚུ་ཟེར་སླབ་མས་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་ཏེ་གོ་སྐབས་བྱིན་ནི་གི་ནཱ་བྷུ་ཊཱན་ནང་ལུ་འབྲུག་ལུ་མར་ལུ་སྦྱོང་བརྡར་འབད་ནི་གི་གོ་སྐབས། ཏེ་གསུམ་པ་འདི་ང་བཅས་ར་ནཱ་གི་ལམ་ལུགས་སྲོལ་དང་དེ་ལས་ང་བཅས་ར་གི་ཨ་ནི་tradition and culture འདི་ཏེ་ཁོང་ལུ་ཏེ་སྟོན་ནི་སྦེ་ཨ་ནི་གི་དམིགས་ཡུལ་ངོ་མ་འདི་ཨ་ནི་ཨིན་ཟེར་ཞུ་ནི། རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་འབྲུག་ལུ་ཡོན་ཏན་ལྷབ་ནི་ནང་ས་ལང་སྟེ་ཡོདཔ་མ་ཚད་འདི་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ཁོང་རའི་རྒྱལ་ཁབ་ནང་བརྗེ་སོར་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། I was very intrigued to find འབྲུག་པའི་བཞེས་སྒོ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ང་གིས་འབྲུག་པའི་བཞེས་སྒོ་གི་སྐོར་ལས་ཆ་རོགས་ཅིག་བརྒྱུད་དེ་ཧ་གོ་ཡི། ཏེ་ང་གིས་འབྲུག་པའི་བཞེས་སྒོ་འདི་དགའ་ནི་མས་ཟེར་མནོཝ་མས། And that's how I found out about it. When I returned to Canada, I worked for a college in Canada. ང་ར་ཁེ་ན་ཌ་ལུ་མཐོ་རིམ་སློབ་གྲྭ་ཅིག་ནང་ལཱ་འབད་དོ། ཏེ་མཐོ་རིམ་སློབ་གྲྭ་འདི་ཧེ་མ་ལོ་དག་པ་ཅིག་གི་རིང་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་སྐབས་མཉམ་རོགས་ཚུ་དང་གཅིག་ཁར་ལས་རིམ་འདི་གིས་འབྲུག་པའི་ལམ་སྲོལ་དང་ངོ་རྟགས་ལུ་ལྷན་ཐབས་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་ཁག་ཆེ་ཧིང་གི་སྐོར་ལས་བརྗེ་སོར་འབད་ཚུགས་པའི་རེ་བ་ཡོད། Contributes to Bhutanese identity. Actually, I want to know about the technique of the ཝེཊ་ནམ་ལུ་ཡང་ཚེམ་དྲུབ་འཐུ་ནི་གི་སྲོལ་ཡོདཔ་ལས་ཚེམ་དྲུབ་འཐུ་ཐངས་ཀྱི་རིག་རྩལ་འདི་ལེགས་ཤོམ་སྦེ་ར་ལྷབ་ནི་ཨིན། དེ་ཡང་འབྲུག་དང་ཝེཊ་ནམ་གྱི་བར་ན་ཚེམ་དྲུབ་འཐུ་ཐངས་ཀྱི་ཁྱད་པར་ཚུ་ཤེས་དགོ་མནོ་སྟེ་ཡོད། དེ་མ་ཚད་ལམ་སྲོལ་ཚུ་ས་གནས་ཀྱི་མི་དང་སློབ་ཕྲུག་ཚུ་ལུ་བརྗེ་སོར་འབད་ཚུགས་པའི་རེ་བ་བསྐྱེད་དོ། Exchange with the local student as well. My wish when come Bhutan is ང་ར་འབྲུག་ལུ་འབྲུག་པའི་རང་ལུགས་ཀྱི་ལྷ་བྲིས་ཀྱི་སྐོར་ལས་ལྷབ་ནི་སྦེ་འོང་ཡི། ཏེ་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡན་པའི་ཁར་མཛེས་ཏོག་ཏོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། character from a fantasy story. I'm so happy to be. ང་ར་འབྲུག་ལུ་འོང་ཚུགས་མི་ལུ་སེམས་དགའ་ཡི། མ་གཞི་ངེའི་ཨའི་གིས་འབད་བ་ཅིན་ཨོསི་ཊྲེ་ལི་ཡ་གི་ལས་རིམ་ནང་གྲལ་ཁར་གཏོགས་དགོཔ་སྦེ་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱི་པར་ཚུ་མཐོང་བའི་ཤུལ་ལུ་ནཱ་ལུ་འོང་ནི་སྦེ་ཐག་བཅད་ཅི། ཏེ་འབྲུག་ལུ་རང་ལུགས་ཀྱི་ལྷ་བྲིས་ཚུ་ལྷབ་ནི་སྦེ་འོང་ཡི། I come to Bhutan to learn about Bhutanese traditional painting. ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིནམ་ད་འདི་གིས་འབྲུག་གི་སྐྱེ་ལྡན་གནས་སྟངས་དང་མཐུན་པའི་ཁར་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ནང་ལུ་ཀོ་ཕི་གི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་ཀོ་ཕི་དེ་འགོ་དང་པ་མོ་བཏབ་སྦེ་བཙུགས་པའི་གི་ཤུལ་མ་ཐོན་ཤུགས་ལེགས་ཤོམ་ཐོན་དོ་ཡོདཔ་ལས་སོ་ནམ་པ་ཚུ་གིས་ལཱ་དེ་ཤུགས་ལང་ནི་འགོ་བཙུགས་ནུག། ཡུན་ཚད་དག་པ་ཅིག་གིས་ར་ཀོ་ཕི་ཚུ་དེ་ལོ་གཉིས་ཀྱི་རྒྱབ་ལས་ཐོན་ཤུགས་ཨུ་ཏོ་ཏོ་སྦེ་བསྡུ་ཚུགས་ཏེ་འདུག། ཏེ་དེ་དང་གཅིག་ཁར་ཐོན་སྐྱེད་དེ་བཙོང་མ་ཚུགས་པའི་གི་དཀའ་ངལ་མི་ཐོན་ཟེར་སླབ་པའི་གི་ཤུལ་མ་སྤྱི་འོག་གཉིས་ཀྱིས་ཡང་ཀོ་ཕི་གི་ལཱ་འབད་ནི་ལུ་ཤུགས་བཏོན་དོ་ཡོདཔ་ཨིན་མས། ཆོས་འཁོར་གླིང་རྒེད་འོག་གི་ག་ཟ་འོང་གཡུས་ཚན་ནང་ལོ་གཉིས་ཀྱི་ཧེ་མ་བཙུགས་ཡོད་མི་ཀོ་ཕི་གི་ལྕངམ་ཚུ་ད་རིས་རྡོག་མ་བཏགས་ནི་འགོ་བཙུགས་ཡོདཔ་ཨིན་མས། ཏེ་ལྕངམ་བཙུགས་ནིའི་དོན་ལུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་སྟེ་མོ་བཏབ་སྦེ་བཙུགས་ནུག། ག་ཟ་འོང་སྤྱི་འོག་ནང་ཨལ་ཊི་ཊུཌ་ནང་ལས་འབད་དེ་འབད་རུང་ཏེ་ཀོ་ཕི་གི་དོན་ལས་གནམ་མེད་ས་མེད་ལེགས་ཤོམ་འདུག་པ་ལགས། ད་ཨ་ནི་འབདཝ་ད་ཏེ་ཤུལ་མ་གི་ལོ་ནང་འབད་བ་ཅིན་ང་བཅས་མའུན་ཊེན་ཀོ་ཕི་ནང་ལས་ད་ཨེ་ཀར་500བཙུགས་ནི་སྦེ་ད་ཨ་ནི་སྦེ་ཡོད་ལགས། ད་ཨ་ནི་བཙུགས་པ་ཅིན་ཏེ་ཕྱག་ལཱ་མཛདཔ་ད་ཚོང་འབྲེལ་ནང་འབད་བའི་སྒང་ལས་ཏེ་མི་སེར་ཚུ་ལུ་ཏེ་ཚོང་ལམ་གྱི་དོན་ལས་གནམ་མེད་ས་མེད་ལེགས་ཤོམ་འོང་ནི་མས་པ་ལགས། ད་རིས་ཀོ་ཕི་འགོ་དང་པ་བསྡུ་མི་དང་བསྟུན་སོ་ནམ་པ་ཚུ་གིས་འོང་འབབ་ཨོ་ཏོ་ཏོ་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཚ་ལོག་ཤིང་ལ་ཤིང་ཤིང་མ་དང་ཨིན་ན་ངེ་ར་ཀོ་ཕི་ཏེ། ཚི་ལུ་གི་ཤིང་ཚུ་སྐམ་ཡར་སོ་ཡི། ཏེ་ང་བཅས་ཀྱིས་བློན་པོ་བགྲེསཔ་ཀརྨ་རྡོ་རྗེ་ཞུ་སར་བཅར་བའི་སྐབས་བློན་པོ་གིས་ཀོ་ཕི་གི་ལྕངམ་གནང་ནི་སྦེ་ཁས་བླངས་འབདཝ་དང་འབྲེལ་ལྕངམ་ཚུ་ཐོབ་ཅི། ཀོ་ཕི་གི་ཚོང་ལཱ་འདི་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཨིན་རུང་རྒཔོ་དང་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་འོང་ཟེར་སླབ་དེས། གཞན་མི་ཤིང་ཚུ་དང་ཕྱདཔ་ད་ཀོ་ཕི་གི་རྡོག་མ་མགྱོགས་པ་བཏགསཔ་མས། དུས་ཅི་ར་ང་གིས་ཀོ་ཕི་གི་ལྕངམ་2000དེ་ཅིག་བཙུགས་ཡི། ན་ཧིང་ཀོ་ཕི་གི་ཚོང་ལས་ཅིག་ལས་ངོ་ཚབ་ཅིག་འོང་སྟེ་ཀོ་ཕི་ག་དེ་ཅིག་བཙུགས་ཚུགསཔ་ཅིག་བཙུགས་ཟེར་སླབ་མ་ཚད་ཐོན་ཤུགས་ཚུ་ཁོང་གིས་ཉོ་འོང་ཟེར་སླབ་དེས། རྒེད་འོག་བདག་སྐྱོང་གིས་ཀོ་ཕི་གི་ལྕངམ་ས་གཞི་ཨེ་ཀར་500དེ་ཅིག་ནང་བཙུགས་ནིའི་འཆར་གཞི་ཡོདཔ་ད་སོ་ནམ་པ་ཚུ་ལུ་ཡང་སོན་བཀྲམ་སྟེ་ར་སྡོད་འོང་ཟེར་བཤད་ཅི། ད་མོ་བཏབ་ཀྱི་དོན་ལས་ལེགས་ཤོམ་འགྱོ་བ་ལས་བརྟེན་ཏེ་ད་དེ་ཅིག་གི་ལོ་ཏེ་ང་བཅས་འབྲི་རྫ་མ་སྤྱི་འོག་ཡར་རྒྱས་འོང་སྤྱི་འོག་དེ་ལས་ཆོས་འཁོར་གླིང་ག་ཟ་འོང་སྤྱི་འོག་ནང་འབད་བ་ཅིན་ད་དེ་ཅིག་གི་ལོ་ནང་ར་ང་བཅས་ཀྱིས་ཀོ་ཕི་གི་ལྕངམ་2025བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཟ་འོང་ལུ་ཀོ་ཕི་བསྡུ་ནི་འགོ་མ་བཙུགས་པའི་ཧེ་མ་ལས་ཨར་ཌེན་སྤྱི་འོག་གི་མི་སེར་ཚུ་གིས་ཀོ་ཕི་བསྡུ་ཡོདཔ་ཨིན་མས། ཨིན་རུང་ཨར་ཌེན་སྤྱི་འོག་ནང་ལས་མི་ལངམ་སྦེ་མེད་པ་ལས་ལཱ་རྒྱ་ཆེཝ་སྦེ་འབད་མ་ཚུགས་རུང་ད་རིས་འབྲི་རྫ་མ་དང་ཡར་རྒྱས་འོང་སྤྱི་འོག་ནང་ཀོ་ཕི་གི་ལཱ་འབད་དོ་ཡོདཔ་ལས་ཁོང་གིས་ཡང་ཤུལ་ལས་ཀྱི་དོན་ལུ་གྲ་སྒྲིག་འབད་དོ་ཟེར་བཤད་ཅི། མའུན་ཊེན་ཀོ་ཕི་ག་ཀོ་ཕི་སྡེ་ཚན་ཐུར། མའུན་ཊེན་ཀོ་ཕི་ལས་འགོ་དཔོན་ཚུ་གིས་ནཱ་འོང་སྟེ་ང་བཅས་ཀྱི་ཐོན་ཤུགས་འདི་ཉོ་ནི་སྦེ་ཁས་བླངས་པས། དེ་གི་དོན་ལུ་སྣུམ་འཁོར་ཚུ་གཡུས་ཁར་ར་ལེན་པར་ཐོན་འོང་ཟེར་སླབ་དེས། ང་གིས་ལོ་གཉིས་ཀྱི་ཧེ་མ་བཙུགས་མི་ཀོ་ཕི་ཚུ་རྡོག་མ་བཏགས་ནི་འགོ་བཙུགས་ཏེ། ཏེ་ཚོང་ལས་ཅིག་གིས་ང་བཅས་ལས་ཀོ་ཕི་ཚུ་ཉོ་ནི་སྦེ་ཁས་བླངས་འབད་ཡོདཔ་ལས་ཀོ་ཕི་གི་ལཱ་ལུ་ཤུགས་བཏོན་ཏེ་འོང་འབབ་བཟོ་ནིའི་རེ་བ་ཡོད། སྡེ་བའི་ཐང་དང་སྔགས་ལམ་གྱི་གཞུང་ལམ་ད་ལྟོ་སེལ་བའི་སྒང་འདུག། ཏེ་གཞུང་ལམ་སེལ་ཞིནམ་ལས་ཁོ་འདི་ཚུ་ལོག་འོངམ་ད་ཤུལ་ལས་ཏེ་ཁོ་འདི་ཚུ་ཡང་ང་གིས་ཨ་ནི་ཁོ་འདི་ཚུ་ཨ་ཙི་རེ་ཏེ་ཁ་གིས་སླབ། དེ་ལས་ཨ་ནི་ཀོ་ཕི་ཤིང་གི་འདི་ཨ་ནི་འཛུགས་སྐྲུན་འབད་ནི་གི་ཨ་ནི་མནོ་བསམ་ཡོད་ཟེར་དོ། ད་རེས་སྤྱི་འོག་གསུམ་གྱི་ཁྱིམ་གུང་པ་100ལྷགཔ་ཅིག་གིས་ཀོ་ཕི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཀོ་ཕི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་སྡོད་པ་ཅིན་བྷུ་ཊཱན་མའུན་ཊེན་ཀོ་ཕི་ཟེར་མི་ལས་སྡེ་གིས་ངང་ལམ་ལུ་ཀོ་ཕི་བསྡུ་སའི་ལྟེ་བ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ཚུ་བྱེ་ལང་མི་གང་ཡོད་མི་དང་བསྟུན་ཏེ་དེ་ནང་ལུ་འཕྲུལ་ཆས་ཚུ་རྐྱངམ་ཅིག་མེན་པར་གངས་དཀར་རམ་ག་ལེ་བཟུམ་གྱི་མི་ངོམ་ཚུ་གིས་ཡང་ཞབས་ཏོག་ཞུ་དོ་ཡོདཔ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གངས་དཀར་རམ་ལུ་རྡོ་ཅིག་གནང་མི་དེ་ཁོ་དང་ཁོ་ར་གི་བཟའ་ཚང་ཆ་མཉམ་ལུ་བྱིན་རླབས་ཚུ་འཇུག་ཡོད་པའི་གི་སྐོར་ལས་ཕུལ་གེ་ཟེར་ཞུ་ནི། ཆརཔ་རྐྱབ་རུང་ཡང་སྐྱེས་ལོ་39ལང་མི་གང་ག་རམ་ག་ལེ་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་སེམས་བདེ་བའི་སྒོ་ལས་ཞབས་ཏོག་ཞུ་ས་ཐོབ་ཨིན་མས། ཁོ་ལུ་སེམས་ཤུགས་འདི་ཡང་གནམ་གྲུ་ཐང་རྐྱབ་ནི་གི་དོན་ལས་ས་གླང་རྟེན་འབྲེལ་བརྩི་བའི་སྐབས་མི་སྟོང་ཕྲག་ལས་བཅད་དེ་གྱལ་གནང་ཞིནམ་ལས་རྡོ་ཚུ་གཅིག་ལས་གཅིག་བརྒྱུད་དེ་བཏང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གང་ག་གི་ལག་པར་རྡོ་ཅིག་གནང་ནུག། ཏེ་གང་ག་གིས་སླབ་མི་ནང་ཨ་ནི་དུས་ཚོད་འདི་ཁོ་གི་སེམས་ཁ་ལས་ནམ་ཡང་བརྗེད་མི་ཚུགས་ཟེར་ཨིན་མས། ཞབས་ཀྱིས་ཨ་ནི་སི་ཊོན་ཨ་ནི་པཱསི་འབད་བ་ལགས། པཱསི་འབདཝ་ཅིག་ཏེ་I was looking at that stone ལགས། ཏེ་ཨ་ནི་སི་ཊོན་འདི་ང་ཨི་མི་ཌི་ཡེཊ་ལི་ཨ་ནི་སི་ཊོན་མཐོངམ་ཅིག་ར་ཏེ་ཨ་ནི་སི་ཊོན་འདི་ང་གིས་ཐུར་ཅིག་ཕར་པཱསི་མ་འབད་བར་ཏེ་ང་ཧེམ་ཚུ་ནང་བཙུགས་བཞག་ཡི་ལགས། So thinking that this is one of the precious stone for me, sacred stone for me, where I'll take this stone to my home. In the sense, I'll be keeping that stone in my altar to pray for the success of everything. ཏེ་མི་དབང་མཆོག་གིས་གནང་མི་རྡོ་འདི་ད་རེས་ཁོ་གི་མཆོད་བཤམ་ནང་ནང་རྟེན་སྦེ་བཞུགས་ཏེ་ཡོདཔ་ཨིན་མས། ཁོ་གིས་བཤད་མི་ནང་བླ་ན་མེད་པའི་གསོལ་རས་འདི་ལས་བརྟེན་གཞན་མི་ནང་རྟེན་དང་སྐུ་འདྲ་དགོཔ་མེདཔ་ལས་ཁོ་གི་ཁྱིམ་ནང་མཆོད་བཤམ་དང་འབྲེལ་བའི་ནང་རྟེན་གཙོ་ཅིག་སྦེ་གྱུར་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་ཁོ་གི་ཨམ་སྲུ་གིས་ཨའི་གིས་ར་འབད་རུང་རྡོ་འདི་ལས་བརྟེན་ནང་མི་བཟའ་ཚང་ག་ར་བྱིན་རླབས་འཇུག་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་བཤད་ཅི། त्यो अहिले महाराजको हातबाट རྡོ་འདི་ང་བཅས་ལུ་མི་དབང་མཆོག་གིས་གནང་མི་བྱིན་རླབས་རྩ་ཅན་ཅིག་ཨིན། ཏེ་རྡོ་འདི་ཁྱིམ་ནང་འབག་འོངམ་ཅིག་ར་ཧིང་སངས་ས་སྦེ་ཆུ་ཞིམ་ལས་མཆོད་བཤམ་ནང་བཀལ་ཏེ་སྨོན་ལམ་ཚུ་བཏབ་ཅི། རྡོ་འདི་མཇལཝ་ཅིག་ར་མི་དབང་མངའ་ཞབས་མཆོག་གི་བྱིན་རླབས་དང་དངོས་གྲུབ་ཚུ་ཨ་རྟག་ར་ང་བཅས་བཟའ་ཚང་དང་གཅིག་ཁར་ར་ཡོད་ཟེར་ཚོརཝ་མས། पूजा गरेको त्यो हामीलाई साह्रो खुसी लाग्यो, आशीर्वाद। ཏེ་གང་ག་གིས་གསོལ་རས་འདི་ལས་སེམས་ཤུགས་ཐོབ་མི་དང་བསྟུན་ད་རེས་གནམ་གྲུ་ཐང་རྐྱབ་ས་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་3གྱི་རིང་ཁས་བླངས་ཞབས་ཏོག་ཞུཝ་ཨིན་མས། དེ་ཡང་ཁོ་གིས་ཉིན་ལྟར་བཞིན་དུ་རྡོ་འདི་ལུ་སྨོན་ལམ་བཏབ་སྟེ་མཇལ་ཁ་ཞུ་ཚུགས་མི་དེ་གིས་འགྱུར་ལྡོག་མེད་པའི་ཁས་བླངས་འདི་འཕེལ་འགྱོ་དོ་ཡོདཔ་ཨིན་མས། I've already decided that ང་ག་ཅི་བི་ཟི་ཡོད་དེ་འབད་རུང་ལགས། ང་ར་གི་ཨོན་ལགས། ང་ར་གི་ད་པོརོ་ཕེ་ཤ་ནཱལ་ལགས། ང་ར་ཕུཊ་བཱོལ་ཀོ་ཅིང་ཡོད་དེ་འབད་རུང་མི་ནི་མམ་3ཨ་ཝརསི་འདི་ང་མ་པ་ལས་ལཱ་འབད་བར་འགྱོ་ནི་སྦེ་ང་ར་གིས་ཨ་ནི་པོརོ་མིསི་འབད་དེ་ལགས། To my wife also I promise that even ད་ལྟོ་ང་ར་གི་ཨམ་སྲུ་འདི་ཨ་ལུ་ཆུང་ཀུ་ཨིན་དེ་གིས་མོ་འགྱོ་མི་ཚུགས་པས་ལགས། དེ་འབད་རུང་ཨམ་སྲུ་ཡང་ཏེ་ཐོབ་ད་ཊའིམ་ཐོབ་ད་ང་རའི་ཕེ་མི་ལི་ཐོབ་ད་ང་རའི་ཨ་པ་འདི་ཚུ་ཐོབ་ཅི་at least minimum 3ཨ་ཝརསི་འདི་ང་བཅས་ང་ཨེབ་རི་ཌེ་འགྱོ་ནི་སྦེ་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་འདི་གཞི་རྟེན་མཐུན་རྐྱེན་གྱི་ལས་འགུལ་ཅིག་མེན་པར་གང་ག་བཟུམ་མའི་མི་སེར་ཚུ་གིས་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་གང་དྲག་ཞུ་མི་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མས། ཉིན་ལྟར་བཞིན་དུ་གང་ག་ཁོ་ར་ཁྱིམ་ནང་ལས་མ་འགྱོ་བའི་ཧེ་མ་རྡོ་འདི་ལུ་གསོལཝ་དང་སྨོན་ལམ་ཚུ་བཏབ་སྟེ་ཆརཔ་དང་ཉིམ་ལུ་འཇིགས་སྣང་དང་འཚེར་སྣང་མེད་པར་སེམས་ཤུགས་བསྐྱེད་དེ་ཞབས་ཏོག་ཞུ་བར་འགྱོཝ་ཨིན་མས། ཏེ་ཁོ་གི་རྒྱུད་ལུ་ཐ་དམ་ཚིག་དང་མཆོད་བཤམ་ནང་རྡོ་རྩ་ཅན་ཅིག་ཡོད་མི་དང་བསྟུན་གང་ག་གི་སེམས་ཤུགས་འདི་གིས་འབྲུག་གི་མ་འོངས་པ་འདི་ལྕགས་དང་རྡོ་ཚུ་ལས་རྐྱངམ་ཅིག་མེན་པར་བྱམས་བརྩེ་དང་ཐ་དམ་ཚིག་བརྒྱུད་དེ་ཡང་འགྲུབ་ཚུགས་ཟེར་བའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་5པའི་གི་ཚེས་20 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོག་པའི་ཁར་ཟླ་ན་ཡང་ཕོགཔ་ལས་འགྲིབ་བཅོས་མཛད་གནང་ཟེར་ཞུ་ནི། ཨིན་རུང་ཞིང་ཁ་ལུ་སོན་བཏབ་ནི་དང་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་21 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོག་པའི་ཁར་ཟླ་ན་ཡང་ཕོགཔ་ལས་འགྲིབ་བཅོས་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཨིན་རུང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་0234343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མི་ཟེར་ཞུ་ཡི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་201300 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་ལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ན་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་ ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲཝ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོཀ་ལགས་གཟེར་ནད་ཟེར་སི་ཊོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པ་ཅིན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་འདི་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོངས་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་སྟེ་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་འགྱོ་ས་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་རྡེ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་ སྦྱོང་བརྡར་ཕུལ་ཏེ་གི་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གི་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཞུཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡི་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ། བཀའ་དྲིན་ཆེ། ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160་ལས་ཡར་ད་མཐོ་ཤོས་འདི་160་ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་དགོ། ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གིས་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་རྐྱེན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་2023434334དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤལ་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་ཅི་བ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་འཕྲུལ་སྐར་ཅིག་སྒོ་འབྱེད་འབད་ནི་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་འཁྲུན་ཆོད་བཏོན་ནུག། དགེ་ལེགས་ཕུག་ལུ་གངྒཱ་རམ་དགའ་ལེགས་ཀྱིས་མི་དབང་མངའ་བདག་རིན་པོ་ཆེ་ལས་མདོ་ཅིག་ཞུ་ཡི་གི་ཤུལ་མ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཞབས་ཏོག་ཞུ་ནི་གི་སེམས་ཤུགས་ཐོབ་སྟེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་བྱིས་པ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་ཏེ་གསང་སྤྱོད་འཕྲུལ་སྐར་ཅིག་སྒོ་འབྱེད་འབད་ནི་ཨིན་མས། ལས་འགུལ་འདི་ནང་ལུ་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ཏེ་ཡོད་མི་དང་བསྟུན་ཏེ་འཕྲལ་ཁམས་ཅིག་ཁར་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་གཉིས་ཀྱིས་བྱིས་པ་འཕྲུལ་རིག་གཙུག་སྡེ་ནང་ལུ་འགྱོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་དང་བྱིས་པ་འཕྲུལ་རིག་གཙུག་སྡེ་གཉིས་ཀྱི་བར་ན་ལོ་ལྔ་གི་རིང་འཕྲུལ་སྐར་གྱི་ཞིབ་འཚོལ་དང་རིག་རྩལ་གོང་འཕེལ་ནང་ལུ་མཉམ་འབྲེལ་འབད་ནི་སྦེ་ཡོད་མི་འཆར་གཞི་གི་ལས་རིམ་ཅིག་ཨིན་མས། ལས་འགུལ་འདི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་དི་ཝཱས་པྲ་དཱན་དང་བསོད་ནམས་གཡང་འཛོམས་ཀྱིས་བྱིས་པ་འཕྲུལ་རིག་གཙུག་སྡེ་ནང་འགྱོ་ཡོདཔ་ཨིན་མས། ཏེ་ཁོང་གཉིས་ཆ་ར་སྐྱེས་ལོ་22ལང་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་ཁོང་གཉིས་ཀྱིས་ཟླཝ་དྲུག་དེ་ཅིག་གི་རིང་ལཱ་བརྩོན་ཤུགས་བསྐྱེད་དེ་འབད་ཡོདཔ་སྦེ་བཤད་ཅི། ཁོང་གཉིས་དང་གཅིག་ཁར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་སློབ་ཕྲུག་གསུམ་དང་ཤེས་རབ་རྩེ་མཐོ་རིམ་སློབ་གྲྭ་ལས་སློབ་ཕྲུག་གཅིག་བརྩིས་ཏེ་བསྡོམས་ཀྱིས་སློབ་ཕྲུག་དྲུག་གིས་ལས་འགུལ་འདི་གི་དོན་ལུ་ལཱ་འབད་ཡོདཔ་ཨིན་མས། ང་བཅས་ར་ནཱ་བཟོ་མི་སེ་ཊི་ལའིཊ་གི་པེ་ལོཌ་ཟེར་ཨ་ནི་འདི་ང་བཅས་ཁོང་ཁར་མི་འོག་མ་གི་སེ་ཊི་ལའིཊ་འདི་རྣམས་ཨིན་ཊི་གེ་རེ་ཤཱན་འབད་ནི་དེ་ལས་ཨིན་ལགས། སོ་ང་བཅས་ནཱ་ང་བཅས་ཀྱི་པེ་ལོཌ་གི་ཁ་ཐུག་ལུ་ལས་འགུལ་གསུམ་འདི་འབད་བ་ཅིན་འདི་དང་པ་ཟེརཝ་ད་ལུ་པར་བཏབ་ནི་ཅིག་དང་ང་བཅས་འཛམ་གླིང་གི་པར་བཏབ་ནི་ཅིག་དང་དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་ཨོ་ཛོན་ལེ་ཡར་ཟེར་ཨ་ནི་བརྟག་ཞིབ་འབད་ནི་ཅིག་དང་དེ་ལས་ད་ང་བཅས་གསུམ་པ་སླབ་ད་ལུ་མེག་ནེ་ཊིག་ཕིལཌ་ཟེར་ང་བཅས་ཨ་ནི་བརྟག་ཞིབ་འབད་ནི་དེ་ལས་གཙོ་བོ་བཏོན་ཏེ་ཨིན་ལགས། སྡེ་ཚན་འདི་ན་ཧིང་འབྲུག་གཞུང་འཕྲུལ་རིག་ལས་སྡེ་གིས་གདམ་ཁ་རྐྱབ་ཡོདཔ་ཨིན་མས། ན་ཧིང་གནམ་དགུན་གྱི་གནས་ཚུལ་སྐབས་ལུ་གོབ་ཊེཀ་ང་བཅས་མར་ཀོ་ལེཇ་ནང་བྱོན་སྦེ་སེ་ཊི་ལའིཊ་གི་ཝརཀ་ཤོབ་ཅིག་གནང་ཡི་ལགས། དེ་སྒང་ལུ་སྤྲོ་ཡོད་མི་སློབ་ཕྲུག་མང་རབས་ཅིག་བཅའ་མར་གཏོགས་པའི་དེ་ནང་ལས་ང་བཅས་ཀྱི་སྡེ་ཚན་འདི་གདམ་ཁ་ཡར་སོང་ཡི་ལགས། འདི་ང་དང་སྡེ་ཚན་དང་ག་ར་ག་ནི་གནམ་མེད་ས་མེད་ཅིག་ག་ནི་མི་ཤེས་ཞུ་ནི་ལགས། སེ་ཊི་ལའིཊ་སྐོར་ལས་གནམ་མེད་ས་མེད་ག་ནི་མ་ཤེས། དེ་ལས་ད་ཧ་ལམ་ཟླཝ་དྲུག་བདུན་དེ་ཅིག་ལཱ་འབད་འབད་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ང་བཅས་སེ་ཊི་ལའིཊ་འདི་ག་དེ་སྦེ་ལཱ་འབད་འབདཝ་ཨིན་ན་ཏེ་ག་དེ་སྦེ་ཨ་ནི་ཡར་དང་མར་ཀོ་མིའུ་ནི་ཀེཊ་འབདཝ་ཨིན་ན་ག་ར་ཨ་ནི་ཤེས་ཚུགསཔ་ཅིག་ཟེར་ཞུ་ནི་ལགས། འབྲུག་པའི་སྡེ་ཚན་ལས་དི་ཝཱས་དང་བསོད་ནམས་གཉིས་ཁ་ཙ་ཁ་ཉིནམ་ཅིག་ཁར་ལས་བྱིས་པ་འཕྲུལ་རིག་གཙུག་སྡེ་ནང་ལྷོད་ཡོདཔ་ད་ཁོང་གཉིས་ཀྱིས་ཉིནམ་10གྱི་རིང་ཇ་པཱན་གྱི་གཙུག་ལག་སློབ་སྡེ་ལས་སློབ་ཕྲུག་ཚུ་དང་གཅིག་ཁར་ལཱ་འབད་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གི་དྲུང་ཆེན་དང་འཁྲིལཝ་ད་འབྲུག་ལུ་འཕྲུལ་སྐར་གྱི་སློབ་སྦྱོང་ལས་རིམ་མེདཔ་ལས་དེ་བཟུམ་མའི་མཉམ་འབྲེལ་གྱི་ལས་འགུལ་འདི་འབྲུག་པའི་སློབ་ཕྲུག་ཚུ་གི་དོན་ལུ་གོ་སྐབས་བཟངམ་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་ད་རེས་ལས་འགུལ་འདི་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ཤུལ་ལས་ཡང་དེ་བཟུམ་མའི་ལས་འགུལ་ཚུ་ནང་ལཱ་འབད་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འོང་ག་ཡང་མི་ཤེས་ཟེར་ཨིན་མས། ཏེ་དྲུང་ཆེན་དང་འཁྲིལཝ་ད་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་གིས་ན་གཞོན་ཚུ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་སློབ་སྦྱོང་འབད་ནི་ནང་སེམས་ཤུགས་བྱིན་ཏེ་ཤུལ་ལས་འབྲུག་ལུ་ཚོང་འབྲེལ་གྱི་འཕྲུལ་སྐར་སྦོམ་སྦེ་བཟོ་ཚུགས་པའི་ཐུགས་ཀྱི་དགོངས་དོན་ཡོད་མི་དང་འབྲེལ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་རྒྱལ་སྤྱིའི་མཉམ་འབྲེལ་བརྒྱུད་དེ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྤུས་ཚད་དེ་ཡར་དྲག་གཏང་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འོག་ལུ་ཡོད་པའི་ལས་རིམ་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་གནམ་བྱཱར་གྱི་རིག་རྩལ་ལས་རིམ་ཅིག་སྒོ་འབྱེད་འབད་ནུག། ཏེ་བདུན་ཕྲག་གསུམ་གྱི་ལས་རིམ་ནང་ལུ་ཡུ་ཀེ་དང་ཀེ་ན་ཌ་དེ་ལས་ཨིས་ར་ཨེལ་དང་ཐའི་ལེནཌ་དེ་བཟུམ་སྦེ་ར་ཝེཊ་ནམ་རྒྱལ་ཁབ་ཚུ་ནང་ལས་མི་ངོམ་11གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ལས་རིམ་དེ་གིས་རྒྱལ་སྤྱིའི་སློབ་ཕྲུག་ཚུ་མང་སུ་སྦེ་འོང་བཅུག་ནི་དང་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་ཚུ་རྒྱལ་སྤྱི་གི་གནས་ཚད་ཁར་ལུ་བྱིན་ནི་དེ་ལས་འབྲུག་པའི་གི་རང་ལུགས་དང་ལམ་སྲོལ་ཚུ་གསལ་སྟོན་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་འདི་ནང་བཅའ་མར་གཏོགས་མི་ཚུ་ལུ་འཕྲུལ་རིག་གི་རིག་རྩལ་སྦྱོང་བརྡར་དང་ལམ་སྲོལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་ཨིནམ་ལས་ཁོང་རའི་ཤེས་ཡོན་ཚུ་ཡར་དྲག་གཏང་ཚུགས་ནི་མས། ཏེ་སྦྱོང་ཚན་10འབད་ས་ལས་དུས་ཅི་སྦྱོང་ཚན་གསུམ་ངོས་འཛིན་འབད་དེ་ཡོདཔ་ད་འདི་ནང་འབྲུག་པའི་རང་ལུགས་ཀྱི་བཞེས་སྒོ་དང་ལྷ་བྲིས་དེ་ལས་ཚེམ་དྲུབ་ཚུ་ཚུདཔ་ཨིན་མས། སྤུས་ཚད་འདི་ཏེ་རུང་རྒྱལ་ཁབ་གཞན་ཁར་ག་དེ་སྦེ་འདུག་ག་ཨ་ནི་དང་འདྲ་འདྲ་སྦེ་བྱིན་ཚུགས་པའི་གི་རེ་བ་ཅིག། ཏེ་གཉིས་པ་འདི་ཏེ་ཁོང་ཕྱི་རྒྱལ་ཁབ་ཀྱི་ ན་གཞོན་དང་དེ་ལས་རོགས་པར་ཊི་སི་པེནཊ་ཚུ་ཟེར་སླབ་མས་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་ཏེ་གོ་སྐབས་བྱིན་ནི་གི་ནཱ་བྷུ་ཊཱན་ནང་ལུ་འབྲུག་ལུ་མར་ལུ་སྦྱོང་བརྡར་འབད་ནི་གི་གོ་སྐབས། ཏེ་གསུམ་པ་འདི་ང་བཅས་ར་ནཱ་གི་ལམ་ལུགས་སྲོལ་དང་དེ་ལས་ང་བཅས་ར་གི་ཨ་ནི་tradition and culture འདི་ཏེ་ཁོང་ལུ་ཏེ་སྟོན་ནི་སྦེ་ཨ་ནི་གི་དམིགས་ཡུལ་ངོ་མ་འདི་ཨ་ནི་ཟེར་ཞུ་ནི། རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་འབྲུག་ལུ་ཡོན་ཏན་ལྷབ་ནི་ནང་ས་ལང་སྟེ་ཡོདཔ་མ་ཚད་དེ་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ཁོང་རའི་རྒྱལ་ཁབ་ནང་བརྗེ་སོར་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། I was very intrigued to find འབྲུག་པའི་བཞེས་སྒོ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ང་གིས་འབྲུག་པའི་བཞེས་སྒོ་གི་སྐོར་ལས་ཆ་རོགས་ཅིག་བརྒྱུད་དེ་ཧ་གོ་ཡི། ཏེ་ང་གིས་འབྲུག་པའི་བཞེས་སྒོ་འདི་དགའ་ནི་མས་ཟེར་མནོཝ་མས། And that's how I found out about it. When I returned to Canada, I worked for a college in Canada. ང་ར་ཀེ་ན་ཌ་ལུ་མཐོ་རིམ་སློབ་གྲྭ་ཅིག་ནང་ལཱ་འབད་དོ། ཏེ་མཐོ་རིམ་སློབ་གྲྭ་འདི་ཧེ་མ་ལོ་དག་པ་ཅིག་གི་རིང་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་སྐབས་མཉམ་རོགས་ཚུ་དང་གཅིག་ཁར་ལས་རིམ་འདི་གིས་འབྲུག་པའི་ལམ་སྲོལ་དང་ངོ་རྟགས་ལུ་ལྷན་ཐབས་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་ཁག་ཆེ་ཧིང་གི་སྐོར་ལས་བརྗེ་སོར་འབད་ཚུགས་པའི་རེ་བ་ཡོད། Contributes to Bhutanese identity. Actually, I want to know about the technique of the ཝེཊ་ནམ་ལུ་ཡང་ཚེམ་དྲུབ་འཐུ་ནི་གི་སྲོལ་ཡོདཔ་ལས་ཚེམ་དྲུབ་འཐུ་ཐངས་ཀྱི་རིག་རྩལ་འདི་ལེགས་ཤོམ་སྦེ་ར་ལྷབ་ནི་ཨིན། དེ་ཡང་འབྲུག་དང་ཝེཊ་ནམ་གྱི་བར་ན་ཚེམ་དྲུབ་འཐུ་ཐངས་ཀྱི་ཁྱད་པར་ཚུ་ཤེས་དགོ་མནོ་སྟེ་ཡོད། དེ་མ་ཚད་ལམ་སྲོལ་ཚུ་ས་གནས་ཀྱི་མི་དང་སློབ་ཕྲུག་ཚུ་ལུ་བརྗེ་སོར་འབད་ཚུགས་པའི་རེ་བ་བསྐྱེད་དོ། Exchange with the local student as well. My wish when come Bhutan is ང་ར་འབྲུག་ལུ་འབྲུག་པའི་རང་ལུགས་ཀྱི་ལྷ་བྲིས་ཀྱི་སྐོར་ལས་ལྷབ་ནི་འབད་འོང་ཡི། ཏེ་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡན་པའི་ཁར་མཛེས་ཏོག་ཏོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Character from a fantasy story. I'm so happy to be ང་ར་འབྲུག་ལུ་འོང་ཚུགས་མི་ལུ་སེམས་དགའ་ཡི། མ་གཞི་ངེའི་ཨའི་གིས་འབད་བ་ཅིན་ཨོསི་ཊྲེ་ལི་ཡ་གི་ལས་རིམ་ནང་གྲལ་ཁར་གཏོགས་དགོཔ་སྦེ་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱི་པར་ཚུ་མཐོང་བའི་ཤུལ་ལུ་ནཱ་ལུ་འོང་ནི་སྦེ་ཐག་བཅད་ཅི། ཏེ་འབྲུག་ལུ་རང་ལུགས་ཀྱི་ལྷ་བྲིས་ཚུ་ལྷབ་ནི་སྦེ་འོང་ཡི། I come to Bhutan to learn about Bhutanese traditional painting. ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གིས་འབྲུག་གི་སྐྱེ་ལྡན་གནས་སྟངས་དང་མཐུན་པའི་ཁར་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཁྲོམ་ཁར་སྡོད་མི་སློབ་ཕྲུག་ཚུ་གི་དོན་ལུ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་སྟེ་ངལ་གསོ་གི་དུས་ཚོད་དེ་དོན་ཡོདཔ་སྦེ་ལག་ལེན་འཐབ་དོ་ཡོད་རུང་མཐའ་ཟུར་ལས་ཕར་སྡོད་མི་ཚུ་ལུ་དེ་བཟུམ་མའི་གི་གོ་སྐབས་དེ་ཅིག་ར་མེདཔ་ཨིན་མས། ཏེ་ཨིན་རུང་ཕུན་ཚོགས་གླིང་ལས་ཀི་ལོ་མི་ཊར་30་དེ་ཅིག་གི་ས་ཁར་ལུ་ལོག་ཅི་ནཱ་གཡུས་ཚན་གྱི་སློབ་ཕྲུག་ཚུ་གིས་ད་རེས་ཁྲོམ་ཁར་སྡོད་མི་སློབ་ཕྲུག་ཚུ་བཟུམ་སྦེ་ར་གནམ་བྱཱར་གྱི་ངལ་གསོ་གི་སྐབས་ལུ་ཡོན་ཏན་དང་རིག་རྩལ་ཚུ་ལྷབ་ནི་གི་གོ་སྐབས་ཐོབ་ནུག། ལོག་ཅི་ནཱ་གཡུས་ཚན་གྱི་སློབ་ཕྲུག་ཚུ་གི་དོན་ལུ་ད་རེས་གནམ་བྱཱར་གྱི་ངལ་གསོ་གི་སྐབས་དོན་ཡོད་པའི་ལཱ་ལུ་བརྩོན་ཤུགས་བསྐྱེད་ནི་གི་ལས་རིམ་འགོ་འདྲེན་འཐབ་མི་འདི་འགོ་དང་པ་ཨིན་མས། ལས་རིམ་འདི་ནང་སློབ་ཕྲུག་ཚུ་ལུ་དུས་ཅི་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་འབྱུང་དོ་ཡོད་མི་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་མ་ཚད་ལག་བཟོའི་ཐོན་སྐྱེད་ཚུ་བཟོ་ནིའི་རིག་རྩལ་ཚུ་ཡང་བྱིན་དོ་ཡོདཔ་ཨིན་མས། ང་གིས་མ་ཤེས་མི་འདི་ད་ལྟོ་ལས་ཧེ་མ་ང་གིས་མ་ལྷབ་མི་རིག་རྩལ་འདི་ཚུ་ཡང་ཐོབ་ཅི། དེ་ལས་ཨ་ནི་པྲོ་གརམ་འདི་ང་བཅས་ལུ་ཁག་ཆེ་བས། ག་ཅི་སྦེ་ཟེར་སླབ་པ་ཅིན་ང་བཅས་ཀྱི་མི་ཚེ་ལེགས་ཤོམ་འགྱོ་མི་ནང་ལུ་ཆ་རོགས་འབདཝ་མས། དེ་ལས་འདི་བཟུམ་མའི་གི་པྲོ་གརམ་འདི་ང་བཅས་ད་ལྟོ་ཙམ་ཅིག་མེན་པར་ད་ལས་ཕར་ད་ཡང་དགོ་པས་ཟེར་ཞུ་ནི་ཨིན། སི་ཀི་ལིང་པྲོ་གརམ་འདི་ཚུ་ཐོབ་སྦེ་འབད་བ་ཅིན་ང་བཅས་ཊའུན་ནང་ལས་ཕར་འགྱོ་སྦེ་ད་ཀམ་པིཊ་འབད་ཚུགས་པས་པ་ལགས། ད་ང་བཅས་ཡང་སི་ཀིལསི་འདི་ཚུ་ཐོབ་སྦེ་འབདཝ་ད་ད་ཆ་རོགས་དང་གཅིག་ཁར་འབྲེལ་བ་འདི་ཚུ་འཐབ་ཚུགས། དེ་ལས་མི་མང་གི་གདོང་ཁར་ཁ་འདི་ཚུ་སླབ་ཚུགས། སྤོབས་འདི་ཚུ་ཀོན་ཕི་ཌེནསི་འདི་ཚུ་བིལཌ་འབད་ཚུགས་ནི་འདི་གིས་ཨ་ནི་འདི་ད་ཀོ་མིའུ་ནི་ཊི་ནང་ལུ་གནམ་མེད་ས་མེད་ཁག་ཆེ། ལས་རིམ་འདི་ནང་སློབ་ཕྲུག་30་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་དང་ཕམ་ཚུ་གིས་སྤྲོ་བ་བསྐྱེད་ཐངས་དང་དེ་གི་ཕན་ཐོགས་ལུ་བལྟ་བ་ཅིན་དེ་བཟུམ་མའི་ལས་རིམ་ཚུ་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ང་བཅས་ན་ཧིང་དང་གཞེས་ཧིང་དེ་ལས་མདང་ཞག་ཁམས་ཅིག་ཁར་ཡང་ང་བཅས་ཀྱིས་ཨ་ནི་ཨེན་གེཇ་མེནཊ་པྲོ་གརམ་འདི་ཚུ་འབདཝ་ད་ང་བཅས་ལུ་ཨ་ལུ་ནཱ་ལོག་ཅི་ནཱ་རྐྱངམ་ཅིག་མེན་པར་ཨ་ལུ་མཐའ་ཟུར་གཞན་མི་ས་གོ་གཞན་མ་འདི་ཚུ་གིས་ང་བཅས་ལུ་གནམ་མེད་ས་མེད་ཀོལ་འོང་ཡི་ལགས། ཁོང་ར་ཡང་བཅའ་མར་གཏོགས་དགོ་པས་ཟེར་ལགས། དེ་འབདཝ་ད་ང་བཅས་ཀྱིས་ཕར་དུས་ཚོད་བཅའ་ས་མེད་པར་ཏེ་ང་བཅས་ཀྱིས་ཨ་ནི་ཞབས་ཏོག་ཕུལ་མ་ཚུགས། ཁྲོམ་ནང་ལས་ཕར་འདི་ལེ་ཤ་འབད་ས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ང་བཅས་ཨ་ལུ་འདི་ཚུ་གིས་ཕམ་འདི་ཚུ་གིས་ལ་ལུ་ཅིག་གིས་ད་ང་བཅས་ལུ་རི་ཀུ་ཨེསཊ་འབད་དེ་མཐའ་ཟུར་གྱི་གྲོང་གསེབ་ནང་ལུ་འདི་བཟུམ་གྱི་ལས་རིམ་འདི་ཚུ་སྒྲིག་སྦེ་འབདཝ་ད་ལུ་ཨ་ལུ་འདི་ཚུ་ལུ་གནམ་མེད་ས་མེད་ཕན་པ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་ལས་རིམ་ཚུ་ལས་བརྟེན་མཐའ་ཟུར་གྱི་ས་གནས་ནང་སྡོད་མི་སློབ་ཕྲུག་ཚུ་ལུ་ཡང་ཁྲོམ་ཁར་སྡོད་མི་སློབ་ཕྲུག་ཚུ་བཟུམ་སྦེ་ངལ་གསོ་གི་སྐབས་ཡོན་ཏན་དང་རིག་རྩལ་ཐོབ་ནིའི་གོ་སྐབས་འདྲན་འདྲ་ཐོབ་སྟེ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ད་རེས་སྐྱེས་ལོ་28ལང་མི་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་འཁྲུན་ཆོད་བཏོན་ནུག། ཏེ་ཕོ་སྐྱེས་དེ་ཡང་དུས་ཅི་སྤྱི་ཟླ་དང་པའི་ནང་ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་སྨྱོ་རྫས་ཧེ་རོ་ཨིན་ཀེ་ཇི་9ལྷགཔ་ཅིག་འབག་སྟེ་ཡོདཔ་སྦེ་བདའ་ཟུན་ཡོདཔ་ཨིན་མས། ཅ་དམ་འགོ་དཔོན་ཚུ་གིས་དུས་རྒྱུན་གྱི་ཞིབ་དཔྱད་འབད་བའི་སྐབས་ཉེས་ཅན་ཕོ་སྐྱེས་དེ་སྤྱི་ཟླ་དང་པའི་སྤྱི་ཚེས་8ཀྱི་ཚེ་སྨྱོ་རྫས་ཚུ་གོ་ལ་ཚུ་འབག་སའི་སྒྲོམ་ནང་འབག་སྟེ་ཡོདཔ་སྦེ་བདའ་ཟུན་ནུག། དེ་སྒང་ཁོ་གིས་སྨྱོ་རྫས་ཡོད་པའི་སྐོར་ལས་ག་ནི་ཡང་མི་ཤེས་ཟེར་ཨིནམ་ད་དེ་ཚུ་ག་ར་ཨམ་སྲུ་མེ་ཌོ་ན་ཀེལ་ཝིན་ཟེར་མི་ལམ་སྟོན་དང་འཁྲིལ་ཏེ་འབད་དོ་ཡོདཔ་སྦེ་བཤད་ནུག། ཏེ་འཁྲུན་ཆོད་དང་འཁྲིལཝ་ད་ཉེས་ཅན་དེ་གིས་ཡོངས་འབྲེལ་བརྒྱུད་དེ་ལཱ་གཡོག་འཚོལ་མི་དང་བསྟུན་ཨམ་སྲུ་དེ་གིས་མི་སྡེ་བརྡ་བརྒྱུད་ཝཊས་ཨེཔ་ནང་འབྲེལ་བ་འཐབ་སྟེ་ཁོ་ར་ལའོསི་ལུ་ལག་རྟགས་ཅིག་ལེན་པར་འགྱོ་དགོཔ་སྦེ་སླབ་དེས་ཟེར་ཨིན་མས། ད་རུང་ཕོ་སྐྱེས་དེ་གིས་བཤད་མི་ནང་ཨམ་སྲུ་དེ་གིས་འགྲོ་འགྲུལ་གྱི་འགྲོ་སོང་ཚུ་བྱིན་ཡོདཔ་མ་ཚད་བཟའ་འཐུང་དང་སྡོད་སའི་ས་གོ་གི་དོན་ལས་ཡང་ཡུ་ཨེསི་ཌོ་ལར་500བྱིན་ཟེར་ཨིན་མས། དེ་སྒང་ཨམ་སྲུ་དེ་གིས་ཁོ་ར་སྒྲོམ་འདི་འབག་ཞིནམ་ལས་འབྲུག་རྒྱལ་ཁབ་བརྒྱུད་དེ་ཌེ་ལི་ལུ་འགྱོ་དགོཔ་སྦེ་སླབ་ཡོད་རུང་སྤ་རོ་ལུ་ལྷོད་པའི་སྐབས་བཟུང་ཆི་ཡི་ཟེར་བཤད་ནུག། ཨིན་རུང་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་ཁོ་ར་སེམས་དྲནམ་མ་བརྟན་པས་ཟེར་ཨིནམ་ད་དེ་ཡང་ཡོངས་འབྲེལ་ནང་ཕྱད་མི་ཅིག་གིས་འགྲོ་སོང་ཚུ་ག་ར་བཏང་པའི་སྐབས་སྒྲོམ་འདི་ཞིབ་དཔྱད་འབད་དེ་གནས་སྟངས་འདི་གི་སྐོར་ལས་དྲི་དཔྱད་ཚུ་འབད་དགོ་ཟེར་ཨིན་མས། ཏེ་ཉེས་ཅན་ཕོ་སྐྱེས་དེ་ཡང་ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་2པའི་བར་ན་སྤ་རོ་གནམ་གྲུ་ཐང་ལུ་རྒྱ་གར་གྱི་མི་ཁུངས་གསུམ་ལས་སྨྱོ་རྫས་ཧེ་རོ་ཨིན་ཀེ་ཇི་32ལྷགཔ་ཅིག་བདའ་ཟུན་མི་ཚུ་གི་གྲས་ལས་གཅིག་ཨིན་མས། དེ་དང་གཅིག་ཁར་རྫོང་ཁག་ཁྲིམས་ཀྱི་འདུན་ས་ལས་སྤྱི་ཟླ་འདི་གི་སྤྱི་ཚེས་4གི་ཚེ་སྐྱེས་ལོ་55གྲངས་ནང་འབད་མི་ཕོ་སྐྱེས་ཅིག་སྨྱོ་རྫས་ཀེ་ཇི་5ལྷགཔ་ཅིག་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་15བཀལ་ཡོདཔ་ཨིན། ཨིན་རུང་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་2པའི་ནང་སྨྱོ་རྫས་ཀེ་ཇི་17འབག་ཡོདཔ་སྦེ་བདའ་ཟུན་མི་སྐྱེས་ལོ་35ལང་མི་ཕོ་སྐྱེས་དེ་ལུ་འཁྲུན་ཆོད་མ་བཏོན་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ནང་ལུ་ཀོ་ཕི་གི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་ཀོ་ཕི་དེ་འགོ་དང་པ་མོ་བཏབ་སྦེ་བཙུགས་པའི་གི་ཤུལ་མ་ཐོན་ཤུགས་ལེགས་ཤོམ་ཐོན་ཡོདཔ་ལས་སོ་ནམ་པ་ཚུ་གིས་ལཱ་དེ་ཤུགས་ལང་ནི་འགོ་བཙུགས་ནུག། གཡུས་ཚན་དག་པ་ཅིག་གིས་ར་ཏེ་ཀོ་ཕི་བཙུགས་ཏེ་ལོ་གཉིས་ཀྱི་རྒྱབ་ལས་ཐོན་ཤུགས་ཨུ་ཏོ་ཏོ་སྦེ་བསྡུ་ཚུགས་ཏེ་འདུག། དེ་དང་གཅིག་ཁར་ཐོན་སྐྱེད་དེ་བཙོང་མ་ཚུགས་པའི་གི་དཀའ་ངལ་མི་ཐོན་ཟེར་སླབ་པའི་གི་ཤུལ་མ་སྤྱི་འོག་གཉིས་ཀྱིས་ཡང་ཀོ་ཕི་གི་ལཱ་འབད་ནི་ཤུགས་བཏོན་དོ་ཡོདཔ་ཨིན་མས། ཆོས་འཁོར་གླིང་རྒེད་འོག་གི་ག་ཟ་འོང་གཡུས་ཚན་ནང་ལོ་གཉིས་ཀྱི་ཧེ་མ་བཙུགས་ཡོད་མི་ཀོ་ཕི་གི་ལྕངམ་ཚུ་ད་རིས་རྡོག་མ་བཏགས་ནི་འགོ་བཙུགས་ཡོདཔ་ཨིན་མས། ཏེ་ལྕངམ་བཙུགས་ནིའི་དོན་ལུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་སྟེ་མོ་བཏབ་སྦེ་བཙུགས་ནུག། ག་ཟ་འོང་སྤྱི་འོག་ནང་ཨལ་ཊི་ཊུཌ་ནང་ལས་འབད་དེ་འབད་རུང་ཏེ་ཀོ་ཕི་གི་དོན་ལས་གནམ་མེད་ས་མེད་ལེགས་ཤོམ་འདུག་པ་ལགས། ད་ཨ་ནི་འབདཝ་ད་ཏེ་ཤུལ་མ་གི་ལོ་ནང་འབད་བ་ཅིན་ང་བཅས་མའུན་ཊེན་ཀོ་ཕི་ནང་ལས་ད་ཨེ་ཀར་500བཙུགས་ནི་སྦེ་ད་ཨ་ནི་སྦེ་ཡོད་ལགས། ད་ཨ་ནི་བཙུགས་པ་ཅིན་ཏེ་ཕྱག་ལཱ་མཛདཔ་ད་ཚོང་འབྲེལ་ནང་འབད་བའི་སྒང་ལས་ཏེ་མི་སེར་ཚུ་ལུ་ཏེ་ཚོང་ལམ་གྱི་དོན་ལས་གནམ་མེད་ས་མེད་ལེགས་ཤོམ་འོང་ནི་མས་པ་ལགས། ད་རིས་ཀོ་ཕི་འགོ་དང་པ་བསྡུ་མི་དང་བསྟུན་སོ་ནམ་པ་ཚུ་གིས་ཡང་འོང་འབབ་ཨོ་ཏོ་ཏོ་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཚ་ལོག་ཤིང་ལ་ཤིང་ཤིང་མ་དང་ཨིན་ན་ངེ་ར་ཀོ་ཕི་ཏེ། ཚེ་ལུ་གི་ཤིང་ཚུ་སྐམ་ཡར་སོ་ཡི། ཏེ་ང་བཅས་ཀྱིས་བློན་པོ་བགྲེསཔ་ཀརྨ་རྡོ་རྗེ་ཞུ་སར་བཅར་བའི་སྐབས་བློན་པོ་གིས་ཀོ་ཕི་གི་ལྕངམ་གནང་ནི་སྦེ་ཁས་བླངས་འབདཝ་དང་འབྲེལ་ལྕངམ་ཚུ་ཐོབ་ཅི། ཀོ་ཕི་གི་ཚོང་ལཱ་འདི་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཨིན་རུང་རྒཔོ་དང་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་འོང་ཟེར་སླབ་དེས། གཞན་མི་ཤིང་ཚུ་དང་ཕྱདཔ་ད་ཀོ་ཕི་གི་རྡོག་མ་མགྱོགས་པ་བཏགསཔ་མས། དུས་ཅི་ར་ང་གིས་ཀོ་ཕི་གི་ལྕངམ་2000དེ་ཅིག་བཙུགས་ཡི། ན་ཧིང་ཀོ་ཕི་གི་ཚོང་ལས་ཅིག་ལས་ངོ་ཚབ་ཅིག་འོང་སྟེ་ཀོ་ཕི་ག་དེ་ཅིག་བཙུགས་ཚུགསཔ་ཅིག་བཙུགས་ཟེར་སླབ་མ་ཚད་ཐོན་ཤུགས་ཚུ་ཁོང་གིས་ཉོ་འོང་ཟེར་སླབ་དེས། རྒེད་འོག་བདག་སྐྱོང་གིས་ཀོ་ཕི་གི་ལྕངམ་ས་གཞི་ཨེ་ཀར་500དེ་ཅིག་ནང་བཙུགས་ནིའི་འཆར་གཞི་ཡོདཔ་ད་སོ་ནམ་པ་ཚུ་ལུ་ཡང་སོན་བཀྲམ་སྟེ་ར་སྡོད་འོང་ཟེར་བཤད་ཅི། ད་མོ་བཏབ་ཀྱི་དོན་ལས་ལེགས་ཤོམ་འགྱོ་བ་ལས་བརྟེན་ཏེ་ད་དེ་ཅིག་གི་ལོ་ཏེ་ང་བཅས་འབྲི་རྫ་མ་སྤྱི་འོག་ཡར་རྒྱས་འོང་སྤྱི་འོག་དེ་ལས་ཆོས་འཁོར་གླིང་ག་ཟ་འོང་སྤྱི་འོག་ནང་འབད་བ་ཅིན་ད་དེ་ཅིག་གི་ལོ་ནང་ར་ང་བཅས་ཀྱིས་ཀོ་ཕི་གི་ལྕངམ་25000བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཟ་འོང་ལུ་ཀོ་ཕི་བསྡུ་ནི་འགོ་མ་བཙུགས་པའི་ཧེ་མ་ལས་ཨར་ཌེན་སྤྱི་འོག་གི་མི་སེར་ཚུ་གིས་ཀོ་ཕི་བསྡུ་ཡོདཔ་ཨིན་མས། ཨིན་རུང་ཨར་ཌེན་སྤྱི་འོག་ནང་ལས་མི་ལངམ་སྦེ་མེད་པ་ལས་ལཱ་རྒྱ་ཆེཝ་སྦེ་འབད་མ་ཚུགས་རུང་ད་རིས་འབྲི་རྫ་མ་དང་ཡར་རྒྱས་འོང་སྤྱི་འོག་ནང་ཀོ་ཕི་གི་ལཱ་འབད་དོ་ཡོདཔ་ལས་ཁོང་གིས་ཡང་ཤུལ་ལས་ཀྱི་དོན་ལུ་གྲ་སྒྲིག་འབད་དོ་ཟེར་བཤད་ཅི། མའུན་ཊེན་ཀོ་ཕི་ག་ཏོག་ཏི་སྡེ་ཚན་ཐུར། མའུན་ཊེན་ཀོ་ཕི་ལས་འགོ་དཔོན་ཚུ་གིས་ནཱ་འོང་སྟེ་ང་བཅས་ཀྱི་ཐོན་ཤུགས་འདི་ཉོ་ནི་སྦེ་ཁས་བླངས་པས། དེ་གི་དོན་ལུ་སྣུམ་འཁོར་ཚུ་གཡུས་ཁ་ར་ལེན་པར་ཐོན་འོང་ཟེར་སླབ་སྟེ། ང་གིས་ལོ་གཉིས་ཀྱི་ཧེ་མ་བཙུགས་མི་ཀོ་ཕི་ཚུ་རྡོག་མ་བཏགས་ནི་འགོ་བཙུགས་ཏེ། ཏེ་ཚོང་ལས་ཅིག་གིས་ང་བཅས་ལས་ཀོ་ཕི་ཚུ་ཉོ་ནི་སྦེ་ཁས་བླངས་འབད་ཡོདཔ་ལས་ཀོ་ཕི་གི་ལཱ་ལུ་ཤུགས་བཏོན་ཏེ་འོང་འབབ་བཟོ་ནིའི་རེ་བ་ཡོད། བདེ་བའི་ཐང་དང་ངང་ལམ་གྱི་གཞུང་ལམ་ད་ལྟོ་སེལ་བའི་སྒང་འདུག། ཏེ་གཞུང་ལམ་སེལ་ཞིནམ་ལས་ཁོ་འདི་ཚུ་ལོག་འོངམ་ད་ཤུལ་ལས་ཏེ་ཁོ་འདི་ཚུ་ཡང་ང་གིས་ཨ་ནི་ཁོ་འདི་ཚུ་ཨ་ཙི་རེ་ཏེ་ཁ་གིས་སླབ། དེ་ལས་ཨ་ནི་ཀོ་ཕི་ཤིང་གི་འདི་ཨ་ནི་འཛུགས་སྐྲུན་འབད་ནི་གི་ཨ་ནི་མནོ་བསམ་ཡོད་ཟེར་དོ། ད་རེས་སྤྱི་འོག་གསུམ་གྱི་ཁྱིམ་གུང་པ་100ལྷགཔ་ཅིག་གིས་ཀོ་ཕི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཀོ་ཕི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་སྡོད་པ་ཅིན་བྷུ་ཊཱན་མའུན་ཊེན་ཀོ་ཕི་ཟེར་མི་ལས་སྡེ་གིས་ངང་ལམ་ལུ་ཀོ་ཕི་བསྡུ་སའི་ལྟེ་བ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ཚུ་འབད་ལང་མི་གང་ཡོད་མི་དང་བསྟུན་ཏེ་འདི་ནང་ལུ་འཕྲུལ་ཆས་ཚུ་རྐྱངམ་ཅིག་མེན་པར་གངས་དཀར་རམ་ག་ལི་བཟུམ་གྱི་མི་ངོམ་ཚུ་གིས་ཡང་ཞབས་ཏོག་ཞུ་དོ་ཡོདཔ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གངས་དཀར་རམ་ལུ་རྡོ་ཅིག་གནང་མི་འདི་ཁོ་དང་ཁོ་ར་གི་བཟའ་ཚང་ཆ་མཉམ་ལུ་བྱིན་རླབས་ཚུ་འཇུག་ཡོད་པའི་གི་སྐོར་ལས་ཕུལ་གེ་ཟེར་ཞུ་ནི། ཆརཔ་རྐྱབ་རུང་ཡང་སྐྱེས་ལོ་39ལང་མི་གངས་དཀར་རམ་ག་ལི་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་སེམས་བདེ་བའི་སྒོ་ལས་ཞབས་ཏོག་ཞུ་ས་མཐོངམ་ཨིན་མས། ཁོ་ལུ་སེམས་ཤུགས་འདི་ཡང་གནམ་གྲུ་ཐང་རྐྱབ་ནི་གི་དོན་ལས་ས་གླང་རྟེན་འབྲེལ་བརྩི་བའི་སྐབས་མི་སྟོང་ཕྲག་ལས་བཅད་དེ་གྱལ་གནང་ཞིནམ་ལས་རྡོ་ཚུ་གཅིག་ལས་གཅིག་བརྒྱུད་དེ་བཏང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གངས་དཀར་གྱི་ལག་པར་རྡོ་ཅིག་གནང་ནུག། ཏེ་གངས་དཀར་གྱིས་སླབ་མི་ནང་ཨ་ནི་དུས་ཚོད་འདི་ཁོ་གི་སེམས་ཁ་ལས་ནམ་ཡང་བརྗེད་མི་ཚུགས་ཟེར་ཨིན་མས། ཞབས་ཀྱིས་ཨ་ནི་སི་ཊོན་ཨ་ནི་པཱསི་འབད་བ་ལགས། པཱསི་འབདཝ་ཅིག་ཏེ་I was looking at that stone ལགས། ཏེ་ཨ་ནི་སི་ཊོན་འདི་ང་ཨིམ་རིད་ལི་ཨ་ནི་སི་ཊོན་མཐོངམ་ཅིག་ལགས། ཏེ་ཨ་ནི་སི་ཊོན་འདི་ང་ཐུར་ཅིག་ཕར་པཱསི་མ་འབད་པཱསི་མ་འབད་བར་ཏེ་ང་ཧེམ་ཚུ་ནང་བཙུགས་བཞག་ཡི་ལགས། So thinking that this is one of the precious stone for me, sacred stone for me, where I'll take this stone to my home. In the sense, I'll be keeping that stone in my altar to pray for the success of everything. ཏེ་མི་དབང་མཆོག་གིས་གནང་མི་རྡོ་འདི་ད་རེས་ཁོ་གི་མཆོད་བཤམ་ནང་ནང་རྟེན་སྦེ་བཞུགས་ཏེ་ཡོདཔ་ཨིན་མས། ཁོ་གིས་བཤད་མི་ནང་བླ་ན་མེད་པའི་གསོལ་རས་འདི་ལས་བརྟེན་གཞན་མི་ནང་རྟེན་དང་སྐུ་འདྲ་དགོཔ་མེདཔ་ལས་ཁོ་གི་ཁྱིམ་ནང་མཆོད་བཤམ་དང་འབྲེལ་བའི་ནང་རྟེན་གཙོ་ཅིག་སྦེ་གྱུར་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་ཁོ་གི་ཨམ་སྲུ་གི་ཨའི་གིས་ར་འབད་རུང་རྡོ་འདི་ལས་བརྟེན་ནང་མི་བཟའ་ཚང་ག་ར་བྱིན་རླབས་འཇུག་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་བཤད་ཅི། त्यो अहिले महाराजको हातबाट རྡོ་འདི་ང་བཅས་ལུ་མི་དབང་མཆོག་གིས་གནང་མི་བྱིན་རླབས་རྩ་ཅན་ཅིག་ཨིན། ཏེ་རྡོ་འདི་ཁྱིམ་ནང་འབག་འོངམ་ཅིག་ར་ཧིང་སངས་ས་སྦེ་ཆུ་ཞིམ་ལས་མཆོད་བཤམ་ནང་བཀལ་ཏེ་སྨོན་ལམ་ཚུ་བཏབ་ཅི། རྡོ་འདི་མཇལཝ་ཅིག་ར་མི་དབང་མངའ་ཞབས་མཆོག་གི་བྱིན་རླབས་དང་དངོས་གྲུབ་ཚུ་ཨ་རྟག་ར་ང་བཅས་བཟའ་ཚང་དང་གཅིག་ཁར་ར་ཡོད་ཟེར་ཚོརཝ་མས། पूजा गर्यो, त्यो हामीलाई साह्रो खुसी लाग्यो, आशीर्वाद। ཏེ་གངས་དཀར་གྱིས་གསོལ་རས་འདི་ལས་སེམས་ཤུགས་ཐོབ་མི་དང་བསྟུན་ད་རེས་གནམ་གྲུ་ཐང་རྐྱབ་ས་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་3གྱི་རིང་ཁས་བླངས་ཞབས་ཏོག་ཞུཝ་ཨིན་མས། དེ་ཡང་ཁོ་གིས་ཉིན་ལྟར་བཞིན་དུ་རྡོ་འདི་ལུ་སྨོན་ལམ་བཏབ་སྟེ་མཇལ་ཁ་ཞུ་ཚུགས་མི་དེ་གིས་འགྱུར་ལྡོག་མེད་པའི་ཁས་བླངས་འདི་འཕེལ་འགྱོ་དོ་ཡོདཔ་ཨིན་མས། I've already decided that ང་ག་ཅི་བི་ཟི་ཡོད་དེ་འབད་རུང་ལགས། ང་ར་གི་ཨོན་ལགས། ང་ར་གི་ད་པོརོ་ཕེ་ཤ་ནཱལ་ལགས། ང་ར་ཕུཊ་བོལ་ཀོ་ཅིང་ཡོད་དེ་འབད་རུང་མི་ནི་མམ་3ཨ་ཝརསི་འདི་ང་མ་པ་ལས་ལཱ་འབད་བར་འགྱོ་ནི་སྦེ་ང་ར་གིས་ཨ་ནི་པོརོ་མིསི་འབད་དེ་ལགས། To my wife also I promise that even ད་ལྟོ་ང་ར་གི་ཨམ་སྲུ་འདི་ཨ་ལུ་ཆུང་ཀུ་ཨིན་དེ་གིས་མོ་འགྱོ་མི་ཚུགས་པས་ལགས། དེ་འབད་རུང་ཨམ་སྲུ་ཡང་ཏེ་ཐོབ་ད་ཊའིམ་ཐོབ་ད་ང་རའི་ཕེ་མི་ལི་ཐོབ་ད་ང་ར་ཨ་པ་འདི་ཚུ་ཐོབ་ཅི་ཨེཊ་ལིསཊ་མི་ནི་མམ་3ཨ་ཝརསི་འདི་ང་བཅས་ང་ཨེ་ཝི་རི་ཌེ་འགྱོ་ནི་སྦེ་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་འདི་གཞི་རྟེན་མཐུན་རྐྱེན་གྱི་ལས་འགུལ་ཅིག་མེན་པར་གངས་དཀར་བཟུམ་མའི་མི་སེར་ཚུ་གིས་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་གང་དྲག་ཞུ་མི་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མས། ཉིན་ལྟར་བཞིན་དུ་གངས་དཀར་ཁོ་ར་ཁྱིམ་ནང་ལས་མ་འགྱོ་བའི་ཧེ་མ་རྡོ་འདི་ལུ་གསོལཝ་དང་སྨོན་ལམ་ཚུ་བཏབ་སྟེ་ཆརཔ་དང་ཉིམ་ལུ་འཇིགས་སྣང་དང་འཚེར་སྣང་མེད་པར་སེམས་ཤུགས་བསྐྱེད་དེ་ཞབས་ཏོག་ཞུ་བར་འགྱོཝ་ཨིན་མས། ཏེ་ཁོ་གི་རྒྱུད་ལུ་ཐ་དམ་ཚིག་དང་མཆོད་བཤམ་ནང་རྡོ་རྩ་ཅན་ཅིག་ཡོད་མི་དང་བསྟུན་གངས་དཀར་གྱི་སེམས་ཤུགས་འདི་གིས་འབྲུག་གི་མ་འོངས་པ་འདི་ལྕགས་དང་རྡོ་ཚུ་ལས་རྐྱངམ་ཅིག་མེན་པར་བྱམས་བརྩེ་དང་ཐ་དམ་ཚིག་བརྒྱུད་དེ་ཡང་འགྲུབ་ཚུགས་ཟེར་བའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་བྱིས་པ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་འཕྲུལ་སྐར་ཅིག་སྒོ་འབྱེད་འབད་ནི་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་ཁྲིམས་ཆད་བཏོན་ནུག། དགེ་ལེགས་ཕུག་ལུ་གངྒཱ་རམ་ག་ལི་གི་མི་དབང་མངའ་བདག་རིན་པོ་ཆེ་ལས་རྡོ་གཅིག་ཞུ་ཡི་གི་ཤུལ་མ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཞབས་ཏོག་ཞུ་ནི་གི་སེམས་ཤུགས་ཐོབ་སྟེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐྱིལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434 དང་ཐད་ཀར་ཨང་40033 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་ དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གིས་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་སྒང་ལས་ཏེ་དཔེར་ན་ཐང་ཀ་འདི་ཚུ་ཡང་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་དེ་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017་དེ་ཅིག་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་གཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017་ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14་པ་དང་15་ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཡང་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་འཇམ་དཔལ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14་པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། དེ་ནང་ཡང་དེ་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་དེ་དང་འདྲཝ་སྦེ་ད་དུས་རབས་15་པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་དེ་གི་ད་གཏམ་བཞེངས་འདུག་སྨོ། དེ་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་དེ་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16་ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་དེ་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ་དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོཝ་ཨ་ནི་སྦེ་ཨིན་པས་ལགས། རྐངམ་ཐང་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་སྟབས་བདེ་ཡར་སོ་རུང་ཁོ། ཁ་ཤས་ཀྱིས་ཕར་རྩྭ་ཡང་མཐོང་པས། ཁ་ཤས་ཀྱིས་རྩྭ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་རྐངམ་ཐང་གི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་དེ་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་སྔགས་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུངས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་བསླབ་བྱ་རྐྱབ་བཞག་སྟེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་བའི་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་སྔོ་ལྗང་སྦེ་བསྟན་དགོ་ཟེར། སྔོ་ལྗང་སྦེ་བསྟན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཡོད་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་པའི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་ འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནང་ལས་ཡང་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གིས་སྦེ་ཏེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་མས་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏང་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབག་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་དགོ་པས་བཙག་ད། ཏེ་ལ་ལུ་གིས་ཨ་ནི་རས་དགོ་པས། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་སླབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ ག་ཅི་ལོ་རྡོ་རུག་འདི་ཚུ་མར་གཤམ་མ་ནང་སྡོདཔ་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཨ་གཤམ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་དེ་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་དེ་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་གཤམ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་གཤམ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་ཀྱི་བླུགས་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུང་མི་མི་ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར་ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ད། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་འདི་ཁ་དོག་ག་དེམ་ཅིག་དགོཔ་ཅིག་འདི་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་སྟེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལས་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10 11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་ཐངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་ཐངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོཝ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་དྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ལས་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་འབདཝ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཙི་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་འགོ་ཨིན་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷམ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་ མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ་ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ཡང་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ཡི་ལགས། ཨ་ནི་གཅིག་གྲུབ་ཚར་སོང་ན་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་མཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་མཚན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་ དེ་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་དེ་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་དེ་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་ཀ་ཝང་ལྗང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གི་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་2023434334དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་ཅི་བ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་འཕྲུལ་ཁང་ཅིག་སྒོ་འབྱེད་འབད་ནི་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་ཁྲིམས་ཆད་བཏོན་ནུག། དགེ་ལེགས་ཕུག་ལུ་གངྒཱ་རམ་ག་ལེ་གིས་མི་དབང་མངའ་བདག་རིན་པོ་ཆེ་ལས་རྡོ་གཅིག་ཞུ་ཡི་གི་ཤུལ་མ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཞབས་ཏོག་ཞུ་ནི་གི་སེམས་ཤུགས་ཐོབ་སྟེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་ཅི་བ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་སང་ཕོད་འཕྲུལ་ཁང་ཅིག་སྒོ་འབྱེད་འབད་ནི་ཨིན་མས། ལས་འགུལ་འདི་ནང་ལུ་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ཏེ་ཡོད་མི་དང་བསྟུན་ཏེ་འཕྲལ་ཁམས་ཅིག་ཁར་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་གཉིས་ཀྱིས་ཅི་བ་འཕྲུལ་རིག་གཙུག་སྡེ་ནང་ལུ་འགྱོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་དང་ཅི་བ་འཕྲུལ་རིག་གཙུག་སྡེ་གཉིས་ཀྱི་བར་ན་ལོ་5གི་རིང་འཕྲུལ་ཁང་གི་ཞིབ་འཚོལ་དང་རིག་རྩལ་གོང་འཕེལ་ནང་ལུ་མཉམ་འབྲེལ་འབད་ནི་སྦེ་ཡོད་མི་གི་ཆ་ཤས་ཀྱི་ལས་རིམ་ཅིག་ཨིན་མས། ལས་འགུལ་འདི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་དི་ཝཱས་པྲ་དཱན་དང་བསོད་ནམས་གཡང་འཛོམས་ཀྱིས་ཅི་བ་འཕྲུལ་རིག་གཙུག་སྡེ་ནང་འགྱོ་ཡོདཔ་ཨིན་མས། ཏེ་ཁོང་གཉིས་ཆ་ར་སྐྱེས་ལོ་22ལང་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་ཁོང་གཉིས་ཀྱིས་ཟླཝ་དྲུག་དེ་ཅིག་གི་རིང་ལཱ་བརྩོན་ཤུགས་བསྐྱེད་དེ་འབད་ཡོདཔ་སྦེ་བཤད་ཅི། ཁོང་གཉིས་དང་གཅིག་ཁར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་སློབ་ཕྲུག་གསུམ་དང་ཤེས་རབ་རྩེ་མཐོ་རིམ་སློབ་གྲྭ་ལས་སློབ་ཕྲུག་གཅིག་བརྩིས་ཏེ་བསྡོམས་ཀྱིས་སློབ་ཕྲུག་དྲུག་གིས་ལས་འགུལ་འདི་གི་དོན་ལུ་ལཱ་འབད་ཡོདཔ་ཨིན་མས། ང་བཅས་ར་ནཱ་བཟོ་མི་སེ་ཊི་ལའིཊ་གི་པེ་ལོཌ་ཟེར་ཨ་ནི་འདི་ང་བཅས་ཁོང་ཁར་མི་འོག་མ་གི་སེ་ཊི་ལའིཊ་འདི་ནང་ཨིན་ཊི་གེ་རེ་ཤཱན་འབད་ནི་འདི་ཨིན་ལགས། སོ་ང་བཅས་ནཱ་ང་བཅས་ཀྱི་པེ་ལོཌ་གི་ཁ་ཐུག་ལུ་ལས་འགུལ་གསུམ་འདི་འབད་བ་ཅིན་འདི་དང་པ་ཟེརཝ་ད་ལུ་པར་བཏབ་ནི་ཅིག་དང་ང་བཅས་འཛམ་གླིང་གི་པར་བཏབ་ནི་ཅིག་དང་དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་ཨོ་ཛོན་ལེ་ཡར་ཟེར་ཨ་ནི་བརྟག་ཞིབ་འབད་ནི་ཅིག་དང་དེ་ལས་ད་ང་བཅས་གསུམ་པ་ལུ་ད་ལུ་མེག་ནེ་ཊིག་ཕིལཌ་ཟེར་ང་བཅས་ཨ་ནི་བརྟག་ཞིབ་འབད་ནི་དེ་ལས་གཙོ་བོ་བཏོན་ཏེ་ཨིན་ལགས། སྡེ་ཚན་འདི་ན་ཧིང་འབྲུག་གཞུང་འཕྲུལ་རིག་ལས་སྡེ་གིས་གདམ་ཁ་རྐྱབ་ཡོདཔ་ཨིན་མས། ན་ཧིང་གནམ་དགུན་གྱི་གནས་ཚུལ་སྐབས་ལུ་གོ་ཊེག་ང་བཅས་མར་ཀོ་ལེཇ་ནང་བྱོན་སྦེ་སེ་ཊི་ལའིཊ་གི་ཝརཀ་ཤོབ་ཅིག་ནང་ལུ་དེ་སྒང་ལུ་སྤྲོ་ཡོད་མི་སློབ་ཕྲུག་མང་རབས་ཅིག་བཅའ་མར་གཏོགས་པའི་དེ་ནང་ལས་ང་བཅས་ཀྱི་སྡེ་ཚན་འདི་གདམ་ཁ་ཡར་སོང་ཡི། འདི་ང་དང་སྡེ་ཚན་དེ་ག་ར་ག་ནི་གནམ་མེད་ས་མེད་ཅིག་ག་ནི་མི་ཤེས་ཞུ་ནི་ལགས། སེ་ཊི་ལའིཊ་སྐོར་ལས་གནམ་མེད་ས་མེད་ག་ནི་མ་ཤེས། དེ་ལས་ད་ཧ་ལམ་ཟླཝ་དྲུག་བདུན་དེ་ཅིག་ལཱ་འབད་འབད་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ང་བཅས་སེ་ཊི་ལའིཊ་འདི་ག་དེ་སྦེ་ལཱ་འབད་འབདཝ་ཨིན་ན་ཏེ་ག་དེ་སྦེ་ཨ་ནི་ཡར་དང་མར་ཀོ་མིའུ་ནི་ཀེཊ་འབདཝ་ཨིན་ན་ག་ར་ཨ་ནི་ཤེས་ཚུགསཔ་ཅིག་ཟེར་ཞུ་ནི་ལགས། འབྲུག་པའི་སྡེ་ཚན་ལས་དི་ཝཱས་དང་བསོད་ནམས་གཉིས་ཁ་ཙ་ཁ་ཉིནམ་ཅིག་ཁར་ལས་ཅི་བ་འཕྲུལ་རིག་གཙུག་སྡེ་ནང་ལྷོད་ཡོདཔ་ད་ཁོང་གཉིས་ཀྱིས་ཉིནམ་10གྱི་རིང་ཇ་པཱན་གྱི་གཙུག་ལག་སློབ་སྡེ་ལས་སློབ་ཕྲུག་ཚུ་དང་གཅིག་ཁར་ལཱ་འབད་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གི་དྲུང་ཆེན་དང་འཁྲིལཝ་ད་འབྲུག་ལུ་འཕྲུལ་ཁང་གི་སློབ་སྦྱོང་ལས་རིམ་མེདཔ་ལས་དེ་བཟུམ་མའི་མཉམ་འབྲེལ་གྱི་ལས་འགུལ་འདི་འབྲུག་པའི་སློབ་ཕྲུག་ཚུ་གི་དོན་ལུ་གོ་སྐབས་བཟངམ་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་ད་རེས་ལས་འགུལ་འདི་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ཤུལ་ལས་ཡང་དེ་བཟུམ་མའི་ལས་འགུལ་ཚུ་ནང་ལཱ་འབད་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འོང་ག་ཡང་མི་ཤེས་ཟེར་ཨིན་མས། ཏེ་དྲུང་ཆེན་དང་འཁྲིལཝ་ད་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་གིས་ན་གཞོན་ཚུ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་སློབ་སྦྱོང་འབད་ནི་ནང་སེམས་ཤུགས་བྱིན་ཏེ་ཤུལ་ལས་འབྲུག་ལུ་ཚོང་འབྲེལ་གྱི་འཕྲུལ་ཁང་སྦོམ་སྦེ་བཟོ་ཚུགས་པའི་ཐུགས་ཀྱི་དགོངས་དོན་ཡོད་མི་དང་འབྲེལ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྒྱལ་སྤྱིའི་མཉམ་འབྲེལ་བརྒྱུད་དེ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྤུས་ཚད་དེ་ཡར་དྲག་གཏང་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འོག་ལུ་ཡོད་པའི་ལས་རིམ་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་གནམ་བྱཱར་གྱི་རིག་རྩལ་ལས་རིམ་ཅིག་སྒོ་འབྱེད་འབད་ནུག། ཏེ་བདུན་ཕྲག་གསུམ་གྱི་ལས་རིམ་ནང་ལུ་ཡུ་ཀེ་དང་ཀེ་ན་ཌ་དེ་ལས་ཨིས་ར་ཨེལ་དང་ཐའི་ལེནཌ་དེ་བཟུམ་སྦེ་ར་ཝེཊ་ནམ་རྒྱལ་ཁབ་ཚུ་ནང་ལས་མི་ངོམ་11གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ལས་རིམ་འདི་གིས་རྒྱལ་སྤྱིའི་སློབ་ཕྲུག་ཚུ་མང་སུ་སྦེ་འོང་བཅུག་ནི་དང་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་རྒྱལ་སྤྱི་གི་གནས་ཚད་ཁར་ལུ་བྱིན་ནི་དེ་ལས་འབྲུག་པའི་གི་རང་ལུགས་དང་ལམ་སྲོལ་ཚུ་གསལ་སྟོན་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་འདི་ནང་བཅའ་མར་གཏོགས་མི་ཚུ་ལུ་འཕྲུལ་རིག་གི་རིག་རྩལ་སྦྱོང་བརྡར་དང་ལམ་སྲོལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་ཨིནམ་ལས་ཁོང་རའི་ཤེས་ཡོན་ཚུ་ཡར་དྲག་གཏང་ཚུགས་ནི་མས། ཏེ་སྦྱོང་ཚན་10འབད་ས་ལས་དུས་ཅི་སྦྱོང་ཚན་གསུམ་ངོས་འཛིན་འབད་དེ་ཡོདཔ་ད་དེ་ནང་འབྲུག་པའི་རང་ལུགས་ཀྱི་བཞེས་སྒོ་དང་ལྷ་བྲིས་དེ་ལས་ཚེམ་དྲུབ་ཚུ་ཚུདཔ་ཨིན་མས། སྤུས་ཚད་འདི་ཏེ་རོགས་རྒྱལ་ཁབ་གཞན་ཁར་ག་དེ་སྦེ་འདུག་ག་ཨ་ནི་དང་འདྲ་འདྲ་སྦེ་བྱིན་ཚུགས་པའི་གི་རེ་བ་ཅིག། ཏེ་གཉིས་པ་འདི་ཏེ་ཁོང་ཕྱི་རྒྱལ་ཁབ་ཀྱི་ན་གཞོན་དང་དེ་ལས་རོགས་པར་ཊི་སི་པེནཊ་ཚུ་ཟེར་སླབ་མས་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་ཏེ་གོ་སྐབས་བྱིན་ནི་གི་ནཱ་བྷུ་ཊཱན་ནང་ལུ་འབྲུག་ལུ་མར་ལུ་སྦྱོང་བརྡར་འབད་ནི་གི་གོ་སྐབས། ཏེ་གསུམ་པ་འདི་ང་བཅས་ར་ནཱ་གི་ལམ་ལུགས་སྲོལ་དང་དེ་ལས་ང་བཅས་ར་གི་ཨ་ནི་ཊེ་ཌི་ཤཱན་ཨེནཌ་ཀལ་ཅར་འདི་ཏེ་ཁོང་ལུ་ཏེ་སྟོན་ནི་སྦེ་ཨ་ནི་གི་དམིགས་ཡུལ་ངོ་མ་འདི་ཨ་ནི་ཨིན་ཟེར་ཞུ་ནི། རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་འབྲུག་ལུ་ཡོན་ཏན་ལྷབ་ནི་ནང་ས་ལང་སྟེ་ཡོདཔ་མ་ཚད་དེ་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ཁོང་རའི་རྒྱལ་ཁབ་ནང་བརྗེ་སོར་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། I was very intrigued to find འབྲུག་པའི་བཞེས་སྒོ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ང་གིས་འབྲུག་པའི་བཞེས་སྒོ་གི་སྐོར་ལས་ཆ་རོགས་ཅིག་བརྒྱུད་དེ་ཧ་གོ་ཡི། ཏེ་ང་གིས་འབྲུག་པའི་བཞེས་སྒོ་འདི་དགའ་ནི་མས་ཟེར་མནོཝ་མས། And that's how I found out about it. When I returned to Canada, I worked for a college in Canada. ང་ར་ཁེ་ན་ཌ་ལུ་མཐོ་རིམ་སློབ་གྲྭ་ཅིག་ནང་ལཱ་འབད་དོ། ཏེ་མཐོ་རིམ་སློབ་གྲྭ་འདི་ཧེ་མ་ལོ་དག་པ་ཅིག་གི་རིང་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་སྐབས་མཉམ་རོགས་ཚུ་དང་གཅིག་ཁར་ལས་རིམ་འདི་གིས་འབྲུག་པའི་ལམ་སྲོལ་དང་ངོ་རྟགས་ལུ་ལྷན་ཐབས་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་ཁག་ཆེ་ཧིང་གི་སྐོར་ལས་བརྗེ་སོར་འབད་ཚུགས་པའི་རེ་བ་ཡོད། Contributes to Bhutanese identity. Actually, I want to know about the technique of the ཝེཊ་ནམ་ལུ་ཡང་ཚེམ་དྲུབ་འཐུ་ནི་གི་སྲོལ་ཡོདཔ་ལས་ཚེམ་དྲུབ་འཐུ་ཐངས་ཀྱི་རིག་རྩལ་འདི་ལེགས་ཤོམ་སྦེ་ར་ལྷབ་ནི་ཨིན། དེ་ཡང་འབྲུག་དང་ཝེཊ་ནམ་གྱི་བར་ན་ཚེམ་དྲུབ་འཐུ་ཐངས་ཀྱི་ཁྱད་པར་ཚུ་ཤེས་དགོ་མནོ་སྟེ་ཡོད། དེ་མ་ཚད་ལམ་སྲོལ་ཚུ་ས་གནས་ཀྱི་མི་དང་སློབ་ཕྲུག་ཚུ་ལུ་བརྗེ་སོར་འབད་ཚུགས་པའི་རེ་བ་བསྐྱེད་དོ། Exchange with the local student as well. My wish when come Bhutan is ང་ར་འབྲུག་ལུ་འབྲུག་པའི་རང་ལུགས་ཀྱི་ལྷ་བྲིས་ཀྱི་སྐོར་ལས་ལྷབ་ནི་སྦེ་འོང་ཡི། ཏེ་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡན་པའི་ཁར་མཛེས་ཏོག་ཏོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Character from a fantasy story. I'm so happy to be ང་ར་འབྲུག་ལུ་འོང་ཚུགས་མི་ལུ་སེམས་དགའ་ཡི། མ་གཞི་ངེའི་ཨའི་གིས་འབད་བ་ཅིན་ཨོསི་ཊ੍རེ་ལི་ཡ་གི་ལས་རིམ་ནང་གྲལ་ཁར་གཏོགས་དགོཔ་སྦེ་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱི་པར་ཚུ་མཐོང་བའི་ཤུལ་ལུ་ནཱ་ལུ་འོང་ནི་སྦེ་ཐག་བཅད་ཅི། ཏེ་འབྲུག་ལུ་རང་ལུགས་ཀྱི་ལྷ་བྲིས་ཚུ་ལྷབ་ནི་སྦེ་འོང་ཡི། I come to Bhutan to learn about Bhutanese traditional painting. ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གིས་འབྲུག་གི་སྐྱེ་ལྡན་གནས་སྟངས་དང་མཐུན་པའི་ཁར་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཁྲོམ་ཁར་སྡོད་མི་སློབ་ཕྲུག་ཚུ་གི་དོན་ལུ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་སྟེ་ངལ་འཚོ་གི་དུས་ཚོད་འདི་དོན་ཡོདཔ་སྦེ་ལག་ལེན་འཐབ་དོ་ཡོད་རུང་མཐའ་ཟུར་ལས་ཕར་སྡོད་མི་ཚུ་ལུ་དེ་བཟུམ་མའི་གི་གོ་སྐབས་དེ་ཅིག་ར་མེདཔ་ཨིན་མས། ཨིན་རུང་ཕུན་ཚོགས་གླིང་ལས་ཀི་ལོ་མི་ཊར་30་དེ་ཅིག་གི་ས་ཁར་ལུ་ལོག་ཅི་ནཱ་གཡུས་ཚན་གྱི་སློབ་ཕྲུག་ཚུ་གིས་ད་རེས་ཁྲོམ་ཁར་སྡོད་མི་སློབ་ཕྲུག་ཚུ་བཟུམ་སྦེ་ར་གནམ་བྱཱར་གྱི་ངལ་འཚོ་གི་སྐབས་ལུ་ཡོན་ཏན་དང་རིག་རྩལ་ཚུ་ལྷབ་ནི་གི་གོ་སྐབས་ཐོབ་ནུག། ལོག་ཅི་ནཱ་གཡུས་ཚན་གྱི་སློབ་ཕྲུག་ཚུ་གི་དོན་ལུ་ད་རེས་གནམ་བྱཱར་གྱི་ངལ་གསོ་གི་སྐབས་དོན་ཡོད་པའི་ལཱ་ལུ་བརྩོན་ཤུགས་བསྐྱེད་ནི་གི་ལས་རིམ་འགོ་འདྲེན་འཐབ་མི་འདི་འགོ་དང་པ་ཨིན་མས། ལས་རིམ་འདི་ནང་སློབ་ཕྲུག་ཚུ་ལུ་འདོད་སྤྱོད་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་འབྱུང་དོ་ཡོད་མི་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་མ་ཚད་ལག་བཟོའི་ཐོན་སྐྱེད་ཚུ་བཟོ་ནིའི་རིག་རྩལ་ཚུ་ཡང་བྱིན་དོ་ཡོདཔ་ཨིན་མས། ང་གིས་མ་ཤེས་མི་འདི་ད་ལྟོ་ལས་ཧེ་མ་ང་གིས་མ་ལྷབ་མི་རིག་རྩལ་འདི་ཚུ་ཡང་ཐོབ་ཅི། དེ་ལས་ཨ་ནི་པོརོ་གརམ་འདི་ང་བཅས་ལུ་ཁག་ཆེ་བས། ག་ཅི་སྦེ་ཟེར་སླབ་པ་ཅིན་ང་བཅས་ཀྱི་མི་ཚེ་ལེགས་ཤོམ་འགྱོ་མི་ནང་ལུ་ཆ་རོགས་འབདཝ་མས། དེ་ལས་འདི་བཟུམ་མའི་གི་པོརོ་གརམ་འདི་ང་བཅས་ད་ལྟོ་ཙམ་ཅིག་མེན་པར་ད་ལས་ཕར་ད་ཡང་དགོ་པས་ཟེར་ཞུ་ནི་ཨིན། སི་ཀི་ལིང་པོརོ་གརམ་འདི་ཚུ་ཐོབ་སྦེ་འབད་བ་ཅིན་ང་བཅས་ཊའུན་ནང་ལས་ཕར་འགྱོ་སྦེ་ད་ཀམ་པིཊ་འབད་ཚུགས་པས་པ་ལགས། ད་ང་བཅས་ཡང་སི་ཀིལས་འདི་ཚུ་ཐོབ་སྦེ་འབདཝ་ད་ད་ཆ་རོགས་དང་གཅིག་ཁར་འབྲེལ་བ་འདི་ཚུ་འཐབ་ཚུགས། དེ་ལས་མི་མང་གི་གདོང་ཁར་ཁ་འདི་ཚུ་སླབ་ཚུགས། སྤོབས་འདི་ཚུ་ཀོན་ཕི་ཌེནསི་འདི་ཚུ་བིལཌ་འབད་ཚུགས་ནི་འདི་གིས་ཨ་ནི་འདི་ད་ཀོ་མིའུ་ནི་ཊི་ནང་ལུ་གནམ་མེད་ས་མེད་ཁག་ཆེ། ལས་རིམ་འདི་ནང་སློབ་ཕྲུག་30་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་དང་ཕམ་ཚུ་གིས་སྤྲོ་བ་བསྐྱེད་ཐངས་དང་དེ་གི་ཕན་ཐོགས་ལུ་བལྟ་བ་ཅིན་དེ་བཟུམ་མའི་ལས་རིམ་ཚུ་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། ང་བཅས་ན་ཧིང་དང་གཞེས་ཧིང་དེ་ལས་མདང་ཞག་ཁམས་ཅིག་ཁར་ཡང་ང་བཅས་ཀྱིས་ཨ་ནི་ཨེན་གེཇ་མེནཊ་པོརོ་གརམ་འདི་ཚུ་འབདཝ་ད་ང་བཅས་ལུ་ཨ་ལུ་ནཱ་ལོག་ཅི་ནཱ་རྐྱངམ་ཅིག་མེན་པར་ཨ་ལུ་མཐའ་ཟུར་གཞན་མི་ས་གོ་གཞན་མ་འདི་ཚུ་གིས་ང་བཅས་ལུ་ནཱ་ཟེར་ཀོལ་འོང་ཡི་ལགས། ཁོང་ར་ཡང་བཅའ་མར་གཏོགས་དགོ་པས་ཟེར་ལགས། དེ་འབདཝ་ད་ང་བཅས་ཀྱིས་ཕར་དུས་ཚོད་བཅའ་ས་མེད་པར་ཏེ་ང་བཅས་ཀྱིས་ཨ་ནི་ཞབས་ཏོག་ཕུལ་མ་ཚུགས། ཁྲོམ་ནང་ལས་ཕར་འདི་ལེ་ཤ་འབད་ས་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ དེ་འབདཝ་ད་ལུ་ད་ང་བཅས་ཨ་ལོ་འདི་ཚུ་གིས་ཕམ་འདི་ཚུ་གིས་ལ་ལུ་ཅིག་གིས་ད་ང་བཅས་ལུ་རི་ཀུ་ཨེསཊ་འབད་དེ་མཐའ་ཟུར་གྱི་གྲོང་གསེབ་ནང་ལུ་འདི་བཟུམ་གྱི་ལས་རིམ་འདི་ཚུ་སྒྲིག་སྦེ་འབདཝ་ད་ལུ་ཨ་ལོ་འདི་ཚུ་ལུ་གནམ་མེད་ས་མེད་ཕན་པ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་ལས་རིམ་ཚུ་ལས་བརྟེན་མཐའ་ཟུར་གྱི་ས་གནས་ནང་སྡོད་མི་སློབ་ཕྲུག་ཚུ་ལུ་ཡང་ཁྲོམ་ཁར་སྡོད་མི་སློབ་ཕྲུག་ཚུ་བཟུམ་སྦེ་ངལ་གསོ་གི་སྐབས་ཡོན་ཏན་དང་རིག་རྩལ་ཐོབ་ནི་གོ་སྐབས་འདྲན་འདྲ་ཐོབ་སྟེ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ད་རེས་སྐྱེས་ལོ་28ལང་མི་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་འཁྲུན་ཆོད་བཏོན་ནུག། ཏེ་ཕོ་སྐྱེས་དེ་ཡང་དུས་ཅི་སྤྱི་ཟླ་དང་པའི་ནང་ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་སྨྱོ་རྫས་ཧེ་རོ་ཨིན་ཀེ་ཇི་9ལྷགཔ་ཅིག་འབག་སྟེ་ཡོདཔ་སྦེ་བདའ་ཟུན་ཏེ་ཡོདཔ་ཨིན་མས། ཅ་དམ་འགོ་དཔོན་ཚུ་གིས་དུས་རྒྱུན་གྱི་ཞིབ་དཔྱད་འབད་བའི་སྐབས་ཉེས་ཅན་ཕོ་སྐྱེས་དེ་སྤྱི་ཟླ་དང་པའི་སྤྱི་ཚེས་8ཀྱི་ཚེ་སྨྱོ་རྫས་ཚུ་གོ་ལ་ཚུ་འབག་སའི་སྒྲོམ་ནང་སྦ་སྟེ་ཡོདཔ་སྦེ་བདའ་ཟུན་ནུག། དེ་སྒང་ཁོ་གིས་སྨྱོ་རྫས་ཡོད་པའི་སྐོར་ལས་ག་ནི་ཡང་མི་ཤེས་ཟེར་ཨིནམ་ད་དེ་ཚུ་ག་ར་ཨམ་སྲུ་མེ་ཌོ་ན་ཀེལ་ཝིན་ཟེར་མི་ལམ་སྟོན་དང་འཁྲིལ་ཏེ་འབད་དོ་ཡོདཔ་སྦེ་བཤད་ནུག། ཏེ་འཁྲུན་ཆོད་དང་འཁྲིལཝ་ད་ཉེས་ཅན་དེ་གིས་ཡོངས་འབྲེལ་བརྒྱུད་དེ་ལཱ་གཡོག་འཚོལ་མི་དང་བསྟུན་ཨམ་སྲུ་དེ་གིས་མི་སྡེ་བརྡ་བརྒྱུད་ཝཊས་ཨེཔ་ནང་འབྲེལ་བ་འཐབ་སྟེ་ཁོ་ར་ལའོསི་ལུ་ལག་རྟགས་ཅིག་ལེན་པར་འགྱོ་དགོཔ་སྦེ་སླབ་དེས་ཟེར་ཨིན་མས། ད་རུང་ཕོ་སྐྱེས་དེ་གིས་བཤད་མི་ནང་ཨམ་སྲུ་དེ་གིས་འགྲོ་འགྲུལ་གྱི་འགྲོ་སོང་ཚུ་བྱིན་ཡོདཔ་མ་ཚད་བཟའ་འཐུང་དང་སྡོད་སའི་ས་གོ་གི་དོན་ལས་ཡང་ཡུ་ཨེསི་ཌོ་ལར་500བྱིན་ཟེར་ཨིན་མས། དེ་སྒང་ཨམ་སྲུ་དེ་གིས་ཁོ་ར་སྒྲོམ་དེ་འབག་ཞིནམ་ལས་འབྲུག་རྒྱལ་ཁབ་བརྒྱུད་དེ་ཌེ་ལི་ལུ་འགྱོ་དགོཔ་སྦེ་སླབ་ཡོད་རུང་སྤ་རོ་ལུ་ལྷོད་པའི་སྐབས་བཟུང་ཆི་ཟེར་བཤད་ནུག། ཨིན་རུང་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་ཁོ་ར་སེམས་དྲནམ་མ་བརྟན་པས་ཟེར་ཨིནམ་ད་དེ་ཡང་ཡོངས་འབྲེལ་ནང་ཕྱད་མི་ཅིག་གིས་འགྲོ་སོང་ཚུ་ག་ར་བཏང་པའི་སྐབས་སྒྲོམ་དེ་ཞིབ་དཔྱད་འབད་དེ་གནས་སྟངས་དེ་གི་སྐོར་ལས་དྲི་དཔྱད་ཚུ་འབད་དགོ་ཟེར་ཨིན་མས། ཏེ་ཉེས་ཅན་ཕོ་སྐྱེས་དེ་ཡང་ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་2པའི་བར་ན་སྤ་རོ་གནམ་གྲུ་ཐང་ལུ་རྒྱ་གར་གྱི་མི་ཁུངས་གསུམ་ལས་སྨྱོ་རྫས་ཧེ་རོ་ཨིན་ཀེ་ཇི་32ལྷགཔ་ཅིག་བདའ་ཟུན་མི་ཚུ་གི་གྲས་ལས་གཅིག་ཨིན་མས། དེ་དང་གཅིག་ཁར་རྫོང་ཁག་ཁྲིམས་ཀྱི་འདུན་ས་ལས་སྤྱི་ཟླ་འདི་གི་སྤྱི་ཚེས་4གི་ཚེ་སྐྱེས་ལོ་55གྲངས་ནང་འབད་མི་ཕོ་སྐྱེས་ཅིག་སྨྱོ་རྫས་ཀེ་ཇི་ཕྱེད་དང་ལྔ་ལྷགཔ་ཅིག་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་15བཀལ་ཡོདཔ་ཨིན། ཨིན་རུང་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་2པའི་ནང་སྨྱོ་རྫས་ཀེ་ཇི་17འབག་ཡོདཔ་སྦེ་བདའ་ཟུན་མི་སྐྱེས་ལོ་35ལང་མི་ཕོ་སྐྱེས་དེ་ལུ་འཁྲུན་ཆོད་མ་བཏོན་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ནང་ལུ་ཀོ་ཕི་གི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་ཀོ་ཕི་འདི་འགོ་དང་པ་མོ་བཏབ་སྦེ་བཙུགས་པའི་གི་ཤུལ་མ་ཐོན་ཤུགས་ལེགས་ཤོམ་ཐོན་ཡོདཔ་ལས་སོ་ནམ་པ་ཚུ་གིས་ལཱ་འདི་ཤུགས་ལང་ནི་འགོ་བཙུགས་ནུག། གཡུས་ཚན་དག་པ་ཅིག་གིས་ར་ཀོ་ཕི་བཙུགས་ཏེ་ལོ་གཉིས་ཀྱི་རྒྱབ་ལས་ཐོན་ཤུགས་ཨུ་ཏོག་ཏོ་སྦེ་བསྡུ་ཚུགས་ཏེ་འདུག། ཏེ་དེ་དང་གཅིག་ཁར་ཐོན་སྐྱེད་འདི་བཙོང་མ་ཚུགས་པའི་གི་དཀའ་ངལ་མི་ཐོན་ཟེར་སླབ་པའི་གི་ཤུལ་མ་སྤྱི་འོག་གཉིས་ཀྱིས་ཡང་ཀོ་ཕི་གི་ལཱ་འབད་ནི་ལུ་ཤུགས་བཏོན་དོ་ཡོདཔ་ཨིན་མས། ཆོས་འཁོར་གླིང་རྒེད་འོག་གི་དགའ་བཟང་འོང་གཡུས་ཚན་ནང་ལོ་གཉིས་ཀྱི་ཧེ་མ་བཙུགས་ཡོད་མི་ཀོ་ཕི་གི་ལྕངམ་ཚུ་ད་རིས་རྡོག་མ་བཏགས་ནི་འགོ་བཙུགས་ཡོདཔ་ཨིན་མས། ཏེ་ལྕངམ་བཙུགས་ནིའི་དོན་ལུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་སྟེ་མོ་བཏབ་སྦེ་བཙུགས་ནུག། དགའ་བཟང་འོང་སྤྱི་འོག་ནང་ཨལ་ཊི་ཊུཌ་ནང་ལས་འབད་དེ་འབད་རུང་ཏེ་ཀོ་ཕི་གི་དོན་ལས་གནམ་མེད་ས་མེད་ལེགས་ཤོམ་འདུག་པ་ལགས། ད་ཨ་ནི་འབདཝ་ད་ཏེ་ཤུལ་མ་གི་ལོ་ནང་འབད་བ་ཅིན་ང་བཅས་མའུན་ཊེན་ཀོ་ཕི་ནང་ལས་ད་ཨེ་ཀར་500བཙུགས་ནི་སྦེ་ད་ཨ་ནི་སྦེ་ཡོད་ལགས། ད་ཨ་ནི་བཙུགས་པ་ཅིན་ཏེ་ཅ་ལ་ཟདཔ་ད་ཚོང་འབྲེལ་ནང་འབད་བའི་སྒང་ལས་ཏེ་མི་སེར་ཚུ་ལུ་ཏེ་ཚོང་ལམ་གྱི་དོན་ལས་གནམ་མེད་ས་མེད་ལེགས་ཤོམ་འོང་ནི་མས་པ་ལགས། ད་རེས་ཀོ་ཕི་འགོ་དང་པ་བསྡུ་མི་དང་བསྟུན་སོ་ནམ་པ་ཚུ་གིས་འོང་འབབ་ཨོ་ཏོག་ཏོ་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཚ་ལོག་ཤིང་ལས་ཤིང་ཤིང་མ་དང་ཨིན་ན་ངེ་ར་ཀོ་ཕི་ཏེ། ཚེ་ལོ་གི་ཤིང་ཚུ་སྐམ་ཡར་སོ་ཡི། ཏེ་ང་བཅས་ཀྱིས་བློན་པོ་བགྲེསཔ་ཀརྨ་རྡོ་རྗེ་ཞུ་སར་བཅར་བའི་སྐབས་བློན་པོ་གིས་ཀོ་ཕི་གི་ལྕངམ་གནང་ནི་སྦེ་ཁས་བླངས་འབདཝ་དང་འབྲེལ་ལྕངམ་ཚུ་ཐོབ་ཅི། ཀོ་ཕི་གི་ཚོང་ལཱ་འདི་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཨིན་རུང་རྒཔོ་དང་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་འོང་ཟེར་སླབ་དེས། གཞན་མི་ཤིང་ཚུ་དང་ཕྱདཔ་ད་ཀོ་ཕི་གི་རྡོག་མ་མགྱོགས་པ་བཏབ་མས། དུས་ཅི་ར་ང་གིས་ཀོ་ཕི་གི་ལྕངམ་སྟོང་ཕྲག་ཕྱེད་དང་གཉིས་དེ་ཅིག་བཙུགས་ཡི། ན་ཧིང་ཀོ་ཕི་གི་ཚོང་ལས་ཅིག་ལས་ངོ་ཚབ་ཅིག་འོང་སྟེ་ཀོ་ཕི་ག་དེ་ཅིག་བཙུགས་ཚུགསཔ་ཅིག་བཙུགས་ཟེར་སླབ་མ་ཚད་ཐོན་ཤུགས་ཚུ་ཁོང་གིས་ཉོ་འོང་ཟེར་སླབ་དེས། རྒེད་འོག་བདག་སྐྱོང་གིས་ཀོ་ཕི་གི་ལྕངམ་ས་གཞི་ཨེ་ཀར་500དེ་ཅིག་ནང་བཙུགས་ནི་འཆར་གཞི་ཡོདཔ་ད་སོ་ནམ་པ་ཚུ་ལུ་ཡང་སོན་བཀྲམ་སྟེ་ར་སྡོད་འོང་ཟེར་བཤད་ཅི། ད་མོ་བཏབ་ཀྱི་དོན་ལས་ལེགས་ཤོམ་འགྱོ་བ་ལས་བརྟེན་ཏེ་ད་དེ་ཅིག་གི་ལོ་ཏེ་ང་བཅས་དྲི་ཟམ་མ་སྤྱི་འོག་ཡར་རྒྱས་འོང་སྤྱི་འོག་དེ་ལས་ཆོས་འཁོར་གླིང་དགའ་བཟང་འོང་སྤྱི་འོག་ནང་འབད་བ་ཅིན་ད་དེ་ཅིག་གི་ལོ་ནང་ར་ང་བཅས་ཀྱིས་ཀོ་ཕི་གི་ལྕངམ་ 2025 བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མགར་བཟའ་འོང་ལུ་ཀོ་ཕི་བསྡུ་ནི་འགོ་མ་བཙུགས་པའི་ཧེ་མ་ལས་ཨར་ཌེན་སྤྱི་འོག་གི་མི་སེར་ཚུ་གིས་ཀོ་ཕི་བསྡུ་ཡོདཔ་ཨིན་མས། ཨིན་རུང་ཨར་ཌེན་སྤྱི་འོག་ནང་ལས་མི་ལངམ་སྦེ་མེད་པ་ལས་ལཱ་རྒྱ་ཆེཝ་སྦེ་འབད་མ་ཚུགས་རུང་ད་རེས་དྲི་ཟ་མ་དང་ཡར་རྒྱས་འོང་སྤྱི་འོག་ནང་ཀོ་ཕི་གི་ལཱ་འབད་དོ་ཡོདཔ་ལས་ཁོང་གིས་ཡང་ཤུལ་ལས་ཀྱི་དོན་ལུ་གྲ་སྒྲིག་འབད་དོ་ཟེར་བཤད་ཅི། མའུན་ཊེན་ཀོ་ཕི་ག་ཀོ་ཕི་སྡེ་ཚན་ཐུར། མའུན་ཊེན་ཀོ་ཕི་ལས་འགོ་དཔོན་ཚུ་གིས་ནཱ་འོང་སྟེ་ང་བཅས་ཀྱི་ཐོན་ཤུགས་འདི་ཉོ་ནི་སྦེ་ཁས་བླངས་པས། དེ་གི་དོན་ལུ་སྣུམ་འཁོར་ཚུ་གཡུས་ཁ་ར་ལེན་པར་ཐོན་འོང་ཟེར་སླབ་སྟེ། ང་གིས་ལོ་གཉིས་ཀྱི་ཧེ་མ་བཙུགས་མི་ཀོ་ཕི་ཚུ་རྡོག་མ་བཏགས་ནི་འགོ་བཙུགས་ཏེ། ཏེ་ཚོང་ལས་ཅིག་གིས་ང་བཅས་ལས་ཀོ་ཕི་ཚུ་ཉོ་ནི་སྦེ་ཁས་བླངས་འབད་ཡོདཔ་ལས་ཀོ་ཕི་གི་ལཱ་ལུ་ཤུགས་བཏོན་ཏེ་འོང་འབབ་བཟོ་ནིའི་རེ་བ་ཡོད། སྡེ་བའི་ཐང་དང་སྔགས་ལམ་གྱི་གཞུང་ལམ་ད་ལྟོ་སེལ་བའི་སྒང་འདུག། ཏེ་གཞུང་ལམ་སེལ་ཞིནམ་ལས་ཁོ་འདི་ཚུ་ལོག་འོངམ་ད་ཤུལ་ལས་ཏེ་ཁོ་འདི་ཚུ་ཡང་ང་གིས་ཨ་ནི་ཁོ་འདི་ཚུ་ཨ་ཙི་རེ་ཏེ་ཁ་གིས་སླབ། དེ་ལས་ཨ་ནི་ཀོ་ཕི་ཤིང་གི་འདི་ཨ་ནི་འཛུགས་སྐྲུན་འབད་ནི་གི་ཨ་ནི་མནོ་བསམ་ཡོད་ཟེར་དོ། ད་རེས་སྤྱི་འོག་གསུམ་གྱི་ཁྱིམ་གུང་པ་100ལྷགཔ་ཅིག་གིས་ཀོ་ཕི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཀོ་ཕི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་སྡོད་པ་ཅིན་བྷུ་ཊཱན་མའུན་ཊེན་ཀོ་ཕི་ཟེར་མི་ལས་སྡེ་གིས་ངང་ལམ་ལུ་ཀོ་ཕི་བསྡུ་སའི་ལྟེ་བ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ཚུ་འུབ་ཆེ་ལང་མི་གང་ཡོད་མི་དང་བསྟུན་ཏེ་དེ་ནང་ལུ་འཕྲུལ་ཆས་ཚུ་རྐྱངམ་ཅིག་མེན་པར་མི་སེར་ཚུ་གིས་ཡང་ཞབས་ཏོག་ཞུ་དོ་ཡོདཔ་ཨིན་མས། ཏེ་ཞབས་ཏོག་ཞུ་མི་ཅིག་གངྒཱ་རམ་ག་ལས་ཨིནམ་ད་ད་ལྟོ་གི་གནས་ཚུལ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གངྒཱ་རམ་ལུ་རྡོ་ཅིག་གནང་མི་དེ་ཁོ་དང་ཁོ་ར་གི་བཟའ་ཚང་ཆ་མཉམ་ལུ་བྱིན་རླབས་ཚུ་འཇུག་ཡོད་པའི་སྐོར་ལས་ཕུལ་གེ་ཟེར་ཞུ་ནི། ཆརཔ་རྐྱབ་རུང་ཡང་སྐྱེས་ལོ་39ལང་མི་གངྒཱ་རམ་ག་ལས་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་སེམས་བདེ་བའི་སྒོ་ལས་ཞབས་ཏོག་ཞུ་ས་མཐོངམ་ཨིན་མས། ཁོ་ལུ་སེམས་ཤུགས་འདི་ཡང་གནམ་གྲུ་ཐང་རྐྱབ་ནི་གི་དོན་ལས་ས་གླང་རྟེན་འབྲེལ་བརྩི་བའི་སྐབས་མི་སྟོང་ཕྲག་ལས་བཅད་དེ་གྱལ་གནང་ཞིནམ་ལས་རྡོ་ཚུ་གཅིག་ལས་གཅིག་བརྒྱུད་དེ་བཏང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གངྒཱ་གི་ལག་པར་རྡོ་ཅིག་གནང་ནུག། ཏེ་གངྒཱ་གིས་སླབ་མི་ནང་ཨ་ནི་དུས་ཚོད་འདི་ཁོ་གི་སེམས་ཁ་ལས་ནམ་ཡང་བརྗེད་མི་ཚུགས་ཟེར་ཨིན་མས། ཞབས་ཀྱིས་ཨ་ནི་སི་ཊོན་ཨ་ནི་པཱསི་འབད་བ་ལགས། པཱསི་འབདཝ་ཅིག་ཏེ་I was looking at that stone ལགས། ཏེ་ཨ་ནི་སི་ཊོན་འདི་ང་ཨིམ་ཌི་ཡེཊ་ལི་ཨ་ནི་སི་ཊོན་མཐོངམ་ཅིག་ར་ཏེ་ཨ་ནི་སི་ཊོན་འདི་ང་ཐུར་ཅིག་ཕར་པཱསི་མ་འབད་བར་ཏེ་ང་ཧེམ་ཚུ་ནང་བཙུགས་བཞག་ཡི་ལགས། So thinking that this is one of the precious stone for me, sacred stone for me, where I'll take this stone to my home. In the sense, I'll be keeping that stone in my altar to pray for the success of everything. ཏེ་མི་དབང་མཆོག་གིས་གནང་མི་རྡོ་འདི་ད་རེས་ཁོ་གི་མཆོད་བཤམ་ནང་ནང་རྟེན་སྦེ་བཞུགས་ཏེ་ཡོདཔ་ཨིན་མས། ཁོ་གིས་བཤད་མི་ནང་བླ་ན་མེད་པའི་གསོལ་རས་འདི་ལས་བརྟེན་གཞན་མི་ནང་རྟེན་དང་སྐུ་འདྲ་དགོཔ་མེདཔ་ལས་ཁོ་གི་ཁྱིམ་ནང་མཆོད་བཤམ་དང་འབྲེལ་བའི་ནང་རྟེན་གཙོ་ཅིག་སྦེ་གྱུར་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་ཁོ་གི་ཨམ་སྲུ་གི་ཨའི་གིས་ར་འབད་རུང་རྡོ་འདི་ལས་བརྟེན་ནང་མི་བཟའ་ཚང་ག་ར་བྱིན་རླབས་འཇུག་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་བཤད་ཅི། अहिले महाराजको हातबाट རྡོ་འདི་ང་བཅས་ལུ་མི་དབང་མཆོག་གིས་གནང་མི་བྱིན་རླབས་རྩ་ཅན་ཅིག་ཨིན། ཏེ་རྡོ་འདི་ཁྱིམ་ནང་འབག་འོངམ་ཅིག་ར་ཧིང་སངས་ས་སྦེ་ཆུ་ཞིམ་ལས་མཆོད་བཤམ་ནང་བཀལ་ཏེ་སྨོན་ལམ་ཚུ་བཏབ་ཅི། རྡོ་འདི་མཇལཝ་ཅིག་ར་མི་དབང་མངའ་ཞབས་མཆོག་གི་བྱིན་རླབས་དང་དངོས་གྲུབ་ཚུ་ཨ་རྟག་ར་ང་བཅས་བཟའ་ཚང་དང་གཅིག་ཁར་ར་ཡོད་ཟེར་ཚོརཝ་མས། पूजा गऱ्यो, त्यो हामीलाई साह्रो खुसी लाग्यो, आशीर्वाद। ཏེ་གངྒཱ་གིས་གསོལ་རས་འདི་ལས་སེམས་ཤུགས་ཐོབ་མི་དང་བསྟུན་ད་རེས་གནམ་གྲུ་ཐང་རྐྱབ་ས་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་3གྱི་རིང་ཁས་བླངས་ཞབས་ཏོག་ཞུཝ་ཨིན་མས། དེ་ཡང་ཁོ་གིས་ཉིན་ལྟར་བཞིན་དུ་རྡོ་འདི་ལུ་སྨོན་ལམ་བཏབ་སྟེ་མཇལ་ཁ་ཞུ་ཚུགས་མི་དེ་གིས་འགྱུར་ལྡོག་མེད་པའི་ཁས་བླངས་འདི་འཕེལ་འགྱོ་དོ་ཡོདཔ་ཨིན་མས། I've already decided that ང་ག་དེམ་ཅིག་བི་ཟི་ཡོད་དེ་འབད་རུང་ལགས། ང་ར་གི་ཨོན་ལགས། ང་ར་གི་ད་པོརོ་ཕེ་ཤ་ནཱལ་ལགས། ང་ར་ཕུཊ་བོལ་ཀོ་ཅིང་ཡོད་དེ་འབད་རུང་མི་ནི་མམ་3ཨ་ཝརསི་དེ་ང་མ་པ་ལས་ལཱ་འབད་བར་འགྱོ་ནི་སྦེ་ང་ར་གིས་ཨ་ནི་པོརོ་མིསི་འབད་དེ་ལགས། To my wife also I promise that even ད་ལྟོ་ང་ར་གི་ཨམ་སྲུ་དེ་ཨ་ལུ་ཆུང་ཀུ་ཨིན་དེ་གིས་མོ་འགྱོ་མི་ཚུགས་པས་ལགས། དེ་འབད་རུང་ཨམ་སྲུ་ཡང་དེ་ཐོབ་ད་ཊའིམ་ཐོབ་ད་ང་རའི་ཕེ་མི་ལི་ཐོབ་ད་ང་རའི་ཨ་པ་དེ་ཚུ་ཐོབ་ཅི་ཨེཊ་ལིསཊ་མི་ནི་མམ་3ཨ་ཝརསི་དེ་ང་བཅས་ང་ཨེབ་རི་ཌེ་འགྱོ་ནི་སྦེ་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་འདི་གཞི་རྟེན་མཐུན་རྐྱེན་གྱི་ལས་འགུལ་ཅིག་མེན་པར་གངྒཱ་བཟུམ་མའི་མི་སེར་ཚུ་གིས་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་གང་དྲག་ཞུ་མི་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མས། ཉིན་ལྟར་བཞིན་དུ་གང་ག་ཁོ་ར་ཁྱིམ་ནང་ལས་མ་འགྱོ་བའི་ཧེ་མ་རྡོ་དེ་ལུ་གསོལཝ་དང་སྨོན་ལམ་ཚུ་བཏབ་སྟེ་ཆརཔ་དང་ཉིམ་ལུ་འཇིགས་སྣང་དང་འཚེར་སྣང་མེད་པར་སེམས་ཤུགས་བསྐྱེད་དེ་ཞབས་ཏོག་ཞུ་བར་འགྱོཝ་ཨིན་མས། ཏེ་ཁོ་གི་རྒྱུད་ལུ་ཐ་དམ་ཚིག་དང་མཆོད་བཤམ་ནང་རྡོ་རྩ་ཅན་ཅིག་ཡོད་མི་དང་བསྟུན་གང་ག་གི་སེམས་ཤུགས་དེ་གིས་འབྲུག་གི་མ་འོངས་པ་དེ་ལྕགས་དང་རྡོ་ཚུ་ལས་རྐྱངམ་ཅིག་མེན་པར་བྱམས་བརྩེ་དང་ཐ་དམ་ཚིག་བརྒྱུད་དེ་ཡང་འགྲུབ་ཚུགས་ཟེར་བའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བྱང་གླིང་མའི་ཐང་ནང་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་འབྲུག་རྐང་རྩེད་ཚོགས་པའི་གི་ན་གཞོན་ལིག་གི་འགྲན་བསྡུར་ནང་ལས་སྡེ་ཚན་48རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་ལུ་ན་གཞོན་ལྕོགས་གྲུབ་ཅན་ཚུ་གིས་དབྱེ་ཁག་བཞི་ནང་ལུ་དོ་འགྲན་འབད་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་1ལས་འགོ་བཙུགས་མི་རྐང་རྩེད་འགྲན་བསྡུར་འདི་ནང་ལུ་ན་གཞོན་580དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པ་གི་ན་གཞོན་ལིག་གི་འགྲན་བསྡུར་འདི་སྐྱེས་ལོ་14མན་ཆད་ཀྱི་བུཚ་དང་བུམོ་དེ་ལས་སྐྱེས་ལོ་16མན་ཆད་ཀྱི་བུཚ་དང་བུམོ་སྦེ་དབྱེ་ཁག་བཞི་སྦེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ཡང་རྒྱལ་ཁབ་ནང་ན་གཞོན་རྐང་རྩེདཔ་གི་ལྕོགས་གྲུབ་ཚུ་གོང་འཕེལ་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། བུཚ་གི་རྩེད་འགྲན་འདི་ལིག་ཀམ་ནོག་ཨའུཊ་གི་ལམ་ལུགས་དང་བུམོ་གི་རྩེད་འགྲན་འདི་སིང་གཱལ་རའུནཌ་རོ་བིན་གྱི་ལམ་ལུགས་ནང་སྦེ་འགོ་འདྲེན་འཐབ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་མཐའ་དཔྱད་འགྲན་བསྡུར་ནང་དོ་འགྲན་འབད་ནུག། ཏེ་དེ་བཟུམ་གྱི་འགྲན་བསྡུར་ཡོདཔ་ད་འབདན་ཏེ་ཁོང་ར་ཁོང་ར་གི་ཅིག་ཤེས་ཆ་རོགས་བཟོ་ཚུགས། དེ་ལས་ཀམ་པི་ཊི་ཊིབ་ལགས་ནེ་ཅར་འདི་ཁོང་ར་ད་རྩེད་ནི་གི་གནམ་མེད་ས་མེད་དང་འདྲེས་མི་ཚུགས་པར་ཨ་ནི་སྦེ་འཐོན་ཚུགས་པས་ཟེར་ཞུ་ནི་ཡོད་ལགས། ཏེ་དམིགས་ཡུལ་ངོ་མ་གཞན་མི་འདི་འདི་ད་ཀླབ་ལའི་སེནསི་སིསི་ཊེམ་ཟེར་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཊོབ་ཀླབསི་ལགས། ཏེ་བི་པི་ཨེལ་ནང་རྩེད་མི་གི་ཀླབ་ཁོང་10ཡོད་པས་ལགས། ཏེ་10གི་དེ་ར་ད་ཀླབ་ལའི་སེནསི་སིསི་ཊེམ་འདི་མེན་ཌེཊ་ཏེ་མ་པ་ལས་བཏོན་དགོ་པས། ཨ་ནི་གི་ནང་ལས་ནང་དོན་ལས་ཏེ་ཡུཐ་ཊིམ་འདི་དགོ་ར་དགོ་པས་ཡོད་པས་ལགས། ཏེ་ཨ་ནི་གི་ཅིག་ཨ་ནི་འདི་ཁོང་ཕུལ་ཕིལ་འབད་ནི་གི་དོན་ལུ། ཏེ་མཐའ་དཔྱད་འགྲན་བསྡུར་གྱི་སྐབས་སྐྱེས་ལོ་14མན་ཆད་ཀྱི་བུཚ་གི་དབྱེ་ཁག་ནང་སྤ་རོ་ཨེཕ་སི་གིས་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་འདི་གོལ་3དང་2 སྦེ་ཕམ་བཏང་ནུག། ཏེ་གེམ་གྱི་དོན་དག་གཙོ་བོ་འདི་འབད་བ་ཅིན་ང་བཅས་ར་ཊིམ་དང་གཅིག་ཁར་མཐུན་ལམ་འདི་ཚུ་ལེགས་ཤོམ་སྦེ་འབད་འབདཝ་ཨིན་ལགས། ཏེ་ང་བཅས་ད་རིས་ཅེམ་པི་ཡཱན་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ནངས་པ་གནངས་ཚེ་ལས་ཡང་ཨ་ནི་བཟུམ་ར་འབད་ནི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་སྐྱེས་ལོ་14མན་ཆད་ཀྱི་བུམོ་གི་དབྱེ་ཁག་ནང་འབད་བ་ཅིན་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་སྤ་རོ་ཨེཕ་སི་ལས་གོལ་3དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ང་གནམ་མེད་ས་མེད་སེམས་དགའ་ཡི། ང་བཅས་ཅེམ་པི་ཡཱན་སྦེ་ཐོབ་ཅི། ང་བཅས་རྩ་འགེངས་སྦེ་ར་ནཱ་ལྷོད་ཅི། ཕའི་ནཱལ་ནང་ལྷོད་སྦེ་རྒྱལ་སོ་ཡི། ང་བཅས་ཀོཆ་ང་བཅས་ཀྱི་པྲེ་སི་ཌེནཊ་ཨ་ནི་ཚུ་ག་ར་སེམས་དགའ་ནུག་ཟེར་ཞུ་ནི། དེ་ལས་སྐྱེས་ལོ་16མན་ཆད་ཀྱི་བུམོ་གི་དབྱེ་ཁག་ནང་ཨུ་རྒྱན་ཨེ་ཀ་ཌེ་མི་སྡེ་ཚན་གྱིས་ཊེ་རཱནསི་པོརཊ་ཡུ་ནའི་ཊེཌ་སྡེ་ཚན་ལས་གོལ་3དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། མཐའ་དཔྱད་འགྲན་བསྡུར་འདི་ཊེ་རཱནསི་པོརཊ་ཡུ་ནའི་ཊེཌ་ཀྱི་བུམོ་གི་གཅིག་ཁར་རྩེད། ཏེ་དེ་ང་བཅས་ཀྱིས་རྒྱལ་སོ་ཡི། ད་ནཱ་འགོ་འདྲེན་འཐབ་མི་དང་བཅའ་མར་གཏོགས་མི་ག་ར་ལུ་ད་ཚུན་ཚོད་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན། དེ་བཟུམ་སྦེ་སྐྱེས་ལོ་16མན་ཆད་ཀྱི་བུཚ་གི་དབྱེ་ཁག་ནང་ཐིམ་ཕུག་སི་ཊི་ཨེཕ་སི་གིས་བསྟན་འབྲུག་ཨེ་ཀ་ཌེ་མི་འདི་གོལ་2དང་1སྦེ་ཕམ་བཏང་ནུག། ད་རིས་ང་བཅས་རྩ་འགེངས་སྦེ་ར་ད་རིས་ཕའི་ནཱལ་ནང་ལྷོད་ཅི། ད་རིས་ཕའི་ནཱལ་ནང་ལྷོད་སྦེ་ང་བཅས་ཊིམ་མེཊ་དང་ག་ར་བསྡོམས་སྦེ་ང་བཅས་རྩ་འགེངས་འདི་རྩེད་སྦེ་ང་བཅས་2025ཡུཐ་ལིག་ཅེམ་པི་ཡཱནསི་ཐོབ་ཅི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་སྐྱེས་ལོ་14དང་16མན་ཆད་ཀྱི་བུཚ་གི་དབྱེ་ཁག་རེ་རེ་ནང་སྡེ་ཚན་10རེ་གིས་གྲལ་ཁར་གཏོགས་ཡོདཔ་ད་སྐྱེས་ལོ་14མན་ཆད་ཀྱི་བུམོ་གི་དབྱེ་ཁག་ནང་སྡེ་ཚན་བཞི་དང་16མན་ཆད་ཀྱི་དབྱེ་ཁག་ནང་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་རྟགས་དང་ལག་ཁྱེར་ཚུ་བསྒྲགས་ཏེ་དངུལ་རྐྱང་གི་གསོལ་རས་50000དང་ཨང་གཉིས་པ་ཐོན་མི་ཚུ་ལུ་30000རེ་བྱིན་ནུག། དེ་བཟུམ་སྦེ་རྩེད་འགྲན་པ་དྲག་ཤོས་ཐོན་མི་ཚུ་ལུ་ཡང་ངོ་རྐྱང་གི་གསོལ་རས་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་རྒྱལ་ཁབ་ཀྱིས་ཇ་པཱན་ལུ་ཡོད་པའི་ཅི་བ་འཕྲུལ་རིག་གཙུག་སྡེ་དང་མཉམ་འབྲེལ་འབད་དེ་འཕྲུལ་སྐར་ཅིག་སྒོ་འབྱེད་འབད་ནི་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱ་གར་གྱི་མི་ཁུངས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་17གྱི་འཁྲུན་ཆོད་བཏོན་ནུག། དགེ་ལེགས་ཕུག་ལུ་གངྒཱ་རམ་ག་ལི་གི་མི་དབང་མངའ་བདག་རིན་པོ་ཆེ་ལས་རྡོ་གཅིག་ཞུ་ཡི་གི་ཤུལ་མ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཞབས་ཏོག་ཞུ་ནི་གི་སེམས་ཤུགས་ཐོབ་སྟེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་བཀོལ་སྤྱོད་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། ལོ་ལྟར་བཞིན་དུ་མ་དངུལ་དང་འབྲེལ་བའི་གཡོ་སྒྱུ་གི་གྱངས་ཁ་དེ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཡོ་སྒྱུ་དེ་ཚུ་གིས་མི་ཚུ་ལུ་ཐོ་ཕོག་ཡོདཔ་མ་ཚད་ཚ་གྱང་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་ད་རིས་ཀྱི་གྲོས་བསྡུར་ལས་རིམ་འདི་ནང་འབད་བ་ཅིན་སྐྱོད་ཁྲིམས་བཀའ་འཛིན་ལས་ཁུངས་ལས་ཀརྨ་རྡོ་རྗེ་མདོ་ཆེན་ངོ་ཚབ་ནཱ་ལུ་བྱོན་ཏེ་གིས་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་ག་དེ་སྦེ་བཀག་ནི་ཨིན་ན། དེ་ལས་མི་ཚུ་གིས་ཁོང་ར་ཉེན་སྲུང་དང་ལྡནམ་སྦེ་ག་དེ་སྦེ་ར་འབད་དགོཔ་ཨིན་ན་དང་ཁྲིམས་ལུགས་ཀྱི་ཐད་ཁར་ལས་འབད་རུང་གཡོ་སྒྱུ་དེ་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་དེ་ཚུ་ག་ཅི་བཟུམ་ར་ཡོདཔ་ཨིན་ན། དེ་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་ཅིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཚེ་ང་བཅས་ཞལ་འཛོམས་ཅིག་རྐྱབ་སྟེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་ཏེ་ང་བཅས་གྲོས་གཞི་ཅིག་ཨ་ནི་སྦེ་བྱུང་སྦེ་སྡོདཔ་ད་ལུ་ཏེ་ནཱ་གིས་ད་ད་ར་ནི་གི་ལས་རིམ་ཅིག་བཟོ་དགོ་པས་ཟེར་གསུངམ་བཞིན་དུ་ཏེ་དེ་གནམ་མེད་ས་མེད་ཅིག་རྟེན་འབྲེལ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཐུག་ལེགས་ཤོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་རའི་གི་རྒྱལ་ཁབ་ནང་ལུ་མ་ཚད་ཏེ་རྒྱལ་སྤྱི་ནང་ར་ཏེ་ད་དངུལ་འབྲེལ་དང་འབྲེལ་བའི་གི་ཏེ་གཡོ་སྒྱུ་གི་ལས་སྣ་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་བའི་གི་དུས་སྐབས་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་དངུལ་འབྲེལ་དང་འབྲེལ་བའི་གི་གཡོ་སྒྱུ་གི་ལས་སྣ་འདི་ཏེ་ལེ་ཤ་ཅིག་ར་འདུག། ཏེ་ཨིནམ་ད་ལུ་ད་ལྟོ་ང་བཅས་ར་གི་ཐོ་བཀོད་གྲུབ་ཡོད་པའི་གི་ལས་སྣ་གཙོ་བོ་འདི་ཚུ་ག་ཅི་ར་སྨོ་ཟེར་བ་ཞུ་འགྱོ་ཅི་འབད་བ་ཅིན་ཏེ་གཅིག་འདི་ང་བཅས་ར་ཉེན་ཁ་ཆེ་བའི་གི་མ་རྩ་གཞི་བཙུགས། ཏེ་ཨིང་སྐད་ནང་འབད་བ་ཅིན་པི་ར་མིཌ་སི་ཀིམ་ཟེར། ཏེ་ད་རེས་ནངས་པ་ཀིའུ་ནེཊ་ཟེར་ཏེ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་དེ་ཨིན་མས། ཏེ་གཉིས་པ་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ག་ར་ཁྱིམ་འཚོལ་མི་ཨིན་མས་ལགས། ཏེ་ཨ་ནི་ཁྱིམ་འཚོལ་མི་འདི་མང་མི་སྒང་ལས་ཏེ་ང་བཅས་ར་བཀྲ་མ་ཤིསཔ་འབད་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་གོ་སྐབས་ལེན་ཏེ་སྦེ་ཏེ་ཁོང་གི་ཁྱིམ་གྱི་ཁང་གླ་རྫུན་མ་འདི་ཚུ་ཏེ་ཁོང་གིས་ཨ་ནེ་སྦེ་གསལ་བསྒྲགས་འབད་ཞིནམ་སྦེ་ཏེ་མི་མགུ་སྐོར་རྐྱབ་མི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ང་བཅས་ད་རེས་ནངས་པ་ཏེ་ཨ་ནི་ཌོ་ལར་གྱི་ཏེ་བརྗེ་སོར་འབད་ནི་གི་མགུ་སྐོར། ཏེ་ད་ཌོ་ལར་བརྗེ་སོར་འབད་ནི་གི་མགུ་སྐོར་འདི་གནམ་མེད་ས་མེད་ཏེ་ད་ཁྱབ་ཆེ་དྲགས། ཏེ་ད་མ་པ་གྱངས་ཁ་ལས་ཕྱེ་བ་ཅིན་གནམ་མེད་ས་མེད་མེད་དེ་ར་འབད་རུང་ཏེ་ཏི་རུ་ལས་ཕྱེ་བ་ཅིན་གནམ་མེད་ས་མེད་ཏི་རུ་ཏེ་དེ་ནང་ལུ་མངམ་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་མ་ག་དེ་སྦེ་ལག་ལེན་འཐབ་ཨིན་ན་ཏེ་ལྟ་མ་ཞུ་ནི་གི་གོ་སྐབས་གནང་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་དེ་ལས་བདེན་རྫུན་མེད་པའི་གི་ཏེ་རྒྱན་ཤོག་ལོ་ཊ་རི་གི་རྒྱལ་ཁ་ཐོབ་ཅི་ཟེར་ཏེ་ཨ་ནི་གི་ཐོག་ལས་སྦེ་འབད་མི་ཅིག། དེ་ལས་གཅིག་འདི་ཆོམ་འདི་ཚུ་ཏེ་ང་གིས་བསྐྱལ་བཏང་གེ་ཟེར་ཏེ་ཨ་ནི་ཆོམ་རྫུན་མ་འདི་ཚུ་ཏེ་ང་གིས་བསྐྱལ་བཏང་དོ། ཏེ་ཁྱོད་རའི་ཁ་ཐུག་ལས་ཏེ་ཆོམ་ལེན་ནི་གི་དོན་ལུ་ཏེ་མ་དངུལ་ཨ་ནེམ་ཅིག་དགོ་པས་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་འབད་མི་གི་ལཱ་ཅིག་འདུག། དེ་ལས་གཅིག་འདི་ང་བཅས་ཨ་ནི་ད་རེས་ནངས་པ་མང་ཤོས་ཅིག་ང་བཅས་མི་སེར་གྱིས་ཧ་མི་གོ་བས། ཨ་ནི་OTP ནམ་བར་ཟེར། ཨ་ནི་འདི་ང་བཅས་ར་དངུལ་ཁང་གི་སྲིད་བྱུས་དང་འཁྲིལཝ་ད་ལུ་OTP ནམ་བར་ཟེར་མི་འདི་ག་ལས་སྤྲོད་ད་མ་ཆོག་པའི་གི་གསང་ཚིག་ཅིག་མས་པ་ལགས། གསང་ཨང་ཅིག། ཏེ་ཨ་ནི་བྱིན་ཏེ་སྦེ་ཏེ་རང་གིས་རང་ཏེ་མགུ་འབག་ཐབས་འཚོལ་བའི་གི་གནས་སྟངས། དེ་ལས་གཅིག་འདི་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ནི། ཏེ་ཨ་ནི་ཏེ་ད་ཡོངས་འབྲེལ་འདི་རང་གི་ཧེ་མ་ལས་འབྲེལ་བ་མེད་པའི་གི་ཡོངས་འབྲེལ་ཨིན་པ་ཅིན་ཏེ་དེ་ནང་ལས་ཚུར་ཅ་ལ་ཐོབ་ནི་མེན་པར་ཏེ་ཚུར་ག་ནི་ཡང་མ་ཐོབ་རང་གི་ཏི་རུ་འདི་རོགས་ཀྱིས་འབག་ཆི་སྦེ་འབད་བའི་གི་གནས་སྟངས། དེ་ལས་གཅིག་འདི་ད་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་གཡོ་སྒྱུ། ཏེ་དེ་ང་བཅས་ར་སེགསི་ཊོར་ཤཱན་ཟེར་ཨིང་སྐད་ནང་འབད་བ་ཅིན་ཏེ་ཕོ་མོ་ཏེ་ད་ནངས་པ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཕོ་དང་མོ་འབྲེལ་བ་ཏེ་ག་དེམ་ཅིག་དེ་ནང་འཐབ་ཚུགས་པས། ཏེ་ཨ་ནི་འཐབ་ད་ལུ་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་སྦེ་ཏེ་མ་དངུལ་ལེན་འབག་པའི་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ད་རེས་ནངས་པ་ང་བཅས་ར་གཡོག་མ་དགོ་མི་ག་འདུག་ལགས། གཡོག་དགོ་ག་ར་གཡོག་དགོ་མི་ཙང་ཙང་འབད་བའི་སྒང་ལས་ཏེ་དེ་ལས་ང་བཅས་ར་གི་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོག་གི་ས་ཐོ་གསལ་བསྒྲགས་འདི་ཚུ་འབད། ཏེ་འདི་ཚུ་ཡང་ག་ར་རྫུན་མ། ཏེ་དེ་ད་ལ་ལུ་གིས་ཏེ་ད་ཁྱོད་གཡོག་དགོ་པ་ཅིན་ཏེ་འཛུལ་ཞུགས་ཀྱི་འཐུས་ཨ་ནེ་ཅིག་བཙུགས་དགོ་པས་ཟེར། རི་ཀུ་རུཊ་མེནཊ་ཕི་ཨ་ནེ་ཅིག་བཙུགས་དགོ་སྨ་རེ་ཟེར་འབད་བའི་སྒང་ལས་ཏེ་རང་གི་མ་དངུལ་འདི་ག་ར་རོགས་ཀྱིས་ཨ་ནེ་སྦེ་ཏེ་ཤོབ་རྐྱབ་སྟེ་སྦེ་གཡོ་སྒྱུ་འབད་དེ་སྦེ་ཏེ་ལེན་འབག་མི་གི་གནས་སྟངས་སྦེ་འབདཝ་ད་ལུ་ཡུདཔ་ཅིག་ང་བཅས་ནཱ་ཐོ་བཀོད་གྲུབ་གྲུབ་པ་གིས་ར་ཏེ་གཡོ་སྒྱུ་གི་ཏེ་མ་འདྲཝ་མ་འདྲཝ་དགུ་དེ་ཅིག་ ཏེ་ང་བཅས་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཡོ་སྒྱུ་ཚུ་གི་ཐད་ཁར་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་དང་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་མི་མང་ལུ་གོ་བ་བརྡ་སྤྲོད་འདི་ཚུ་སྤེལ་སྤེལ་ས་ར་འདུག་ལགས། སྤེལ་སྤེལ་ས་ར། ཏེ་ཨིན་དེ་འབད་རུང་ཡང་འདི་ཚུ་གིས་འདི་ཚུ་ནང་ལུ་ད་མགུ་སྐོར་ནང་ལུ་ཚུདཔ་མས་ལགས། ཏེ་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ཟེར་མནོཝ་མས་ལགས། ལགས། ད་ཨ་ནི་སྦེ་ཏེ་ད་ང་བཅས་ཀྱིས་ག་དེ་སྦེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་དེ་ལས་ང་བཅས་ར་ནཱ་གི་ཏེ་ད་རྒྱང་བསྒྲགས་ཁ་ཐུག་ལས་སྦེ་བརྒྱུད་དེ་སྦེ་ཏེ་ག་དེམ་ཅིག་ར་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་ར་འབད་རུང་ད་དཔེར་ན་འབད་བ་ཅིན་པི་ར་མིཌ་སི་ཀིམ་ཀིའུ་ནེཊ་ཨ་ནི་འདི་ཚུ་འདི་མ་པ་ལས་ར་ཕར་རོགས་སི་ཀེ་མར་ད་ཁོང་ཉེས་འགེལ་འབད་མི་ཚུ་གི་ཁ་ཐུག་ལས་ར་ཏེ་གནམ་མེད་ས་མེད་ཀྱི་གོ་སྐབས་ཡོད་ཟེར། ད་ཁྱེད་མི་སེར་ནང་སྒྲུབ་མ་ཚུགས་མི་གི་རྒྱུ་དངོས་འདི་ཚུ་ང་བཅས་ཀྱིས་སྒྲུབ་བྱིན་ཚུགས་ཟེར། ཁྱོད་ར་ཏི་རུ་འབུམ་དྲུག་དང་ལྔ་བཅུ་སྟོང་ཕྲག་ 50 བཙུགས་ཟེར། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ཁྱོད་ར་གིས་ད་རུང་མི་དེ་བ་མངམ་སྦེ་ཁྱོད་ར་གི་འོག་ལས་མར་མི་བཙུགས་ཚུགས་པ་ཅིན་ཏེ་ཁྱོད་ར་གི་ཐོབ་ལམ་འདི་ཡར་སེང་འགྱོ་ཡི་འགྱོ་ཡི་འབད་ནི་ལས་ཏེ་ཡུདཔ་ཅིག་ཟླ་རིམ་ལུ་ཏེ་འབུམ་10 ཐམ་11 12 ཐོབ་ཟེར་བའི་གི་ཏེ་ཨ་ནི་སྦེ་ཕོ་ཚོད་མེད་པའི་གི་ཤོབ་རྐྱབ། ཏེ་མ་དངུལ་འདི་ཕར་བཙུགས་ཚར་བའི་གི་རྗེས་སུ་ལུ་ཏེ་ད་ཨ་ནི་མི་ངོམ་འདི་གིས་ཏེ་ད་རུང་རང་གི་འོག་ལས་མི་བཙུགས་ཚུགས་པ་ཅིན་དྲག་པས། མི་ཕུད་རྡོག་ཅིག་ར་བཙུགས་མ་ཚུགས་པ་ཅིན་དེ་ཚེ་ཉིནམ་ལས་ར་ཏེ་རང་གི་ཏི་རུ་ཏེ་འབུམ་དྲུག་དང་ལྔ་བཅུ་འདི་ཏེ་ཐལ་བར་བརླགཔ་མས་ཟེར་ཞུ་ནི་སྦེ་ཨིན་ལགས། མི་བཞི་དེ་ཅིག་བཙུགས་ད་དེ་འབད་རུང་ཏེ་ཡུདཔ་ཅིག་ཏི་རུ་རང་གི་ཏི་རུ་འདི་ར་ལོག་ཐོབ་ཐོབ་ལུ་ལོ་དྲུག་བདུན་དེ་ཅིག་འགོར་ནི་མས། ཏེ་འདི་ཏན་ཏན་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་བ་ཅིན་མི་འདི་མར་ལས་ཡར་བཙུགས་ཅི་བཙུགས་ཅི་སྦེ་འགྱོཝ་ད་ལུ་ཡུདཔ་ཅིག་ཁ་ལས་བཙུགས་ནི་གི་ནེམ་འདི་རྫོགས་ནི་འོང་པ་ལགས། ཡུདཔ་ཅིག་ཁ་ལས་རྫོགས་པའི་སྒང་ལས་དེ་ལས་ཨ་ནི་ཚོང་འབྲེལ་གྱི་ལམ་ལུགས་འདི་ར་ཏེ་ཡལ་འགྱོཝ་ཨིན་ལགས། ད་ཨ་ནི་ཡལ་འགྱོ་བའི་སྒང་ལས་རང་གིས་བཙུགས་མི་གི་ཏེ་མ་རྩ་འདི་གིས་ཚུར་ཐོབ་ནི་མེན་མས། ཏེ་ཨ་ནི་ག་ར་རོགས་ལུ་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་ཐོབ་དོ་འོང་ནི་མས། དེ་ཡང་ང་བཅས་ར་མགུ་ཏོ་དྭངས་མ་བཅའ་མར་གཏོགས་མི་ཚུ་གིས་ཐོབ་དོ་འོང་ནི་མས་པ། ཏེ་ཤུལ་ལས་འབད་བའི་སྒང་ལས་ཏེ་ཨ་ནི་མ་ཐོབ་འགྱོ་བའི་སྒང་ལས་ཏེ་ད་ཐོབ་མི་འབད་རུང་ད་ལྟོ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ང་བཅས་ར་རྒྱལ་ཁབ་འདི་ལས་རྒྱུ་འབྲས་ལུ་བརྟེན་པའི་གི་རྒྱལ་ཁབ་ཅིག་མས། ཏེ་ད་ཨ་ནི་སྦེ་རོགས་ལུ་གཡོ་སྒྱུ་མགུ་སྐོར་རྐྱབ་སྟེ་སྦེ་རང་ཏི་རུ་མ་ཧེ་ཟེར་བཟོ་ད་ཡི་ཟེར་རུང་ཏེ་དགའ་མི་དགོ་པས་ཟེར་ཞུ་ནི་སྦེ་ཨིན་ལགས། ནམ་ཅིག་ཕུ་ཏེ་ད་རང་ཤི་དགོ་ལགས། རང་ན་དགོ་ལགས། ཨ་ནི་འབདཝ་ད་ལུ་ཏེ་ཐོབ་མི་དགའ་དགོཔ་མེད། ཏེ་ཤོར་མི་འདི་ཏེ་ད་ལས་ཀྱིས་ར་ཏེ་སྐྱོ་ས་ར་སྐྱེ་ད་ནུག། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ཆ་མཉམ་གྱིས་ར་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ཉེན་ཁ་ཆེ་བའི་གི་མ་རྩ་གཞི་བཙུགས་ཀྱི་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུན་བརྟན་གྱི་ཚོང་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། རོགས་མགུ་སྐོར་རྐྱབ་དགོ་པའི་གི་ལཱ་ཨིན་མས། ཨ་ནི་འབདཝ་ད་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ནི་མ་བཏུབ་པའི་ལཱ་ཅིག་འབད་ནི་དེ་གིས་ཏེ་དེ་ནང་ལུ་བཅའ་མར་ཡང་གཏོགས་མ་ད། རོགས་གཞན་མི་ཡང་བཙུགས་མ་ད། རང་འབད་རུང་ཡང་འཛུལ་མ་ད་ཟེར། ཏེ་གཙོ་བོ་ར་ཨ་ནི་ད་ཅི་ནཱ་གི་དྲི་བ་གི་ལན་འདི་ཞུ་བ་ཅིན་གཙོ་བོ་ར་སྐུལ་མ་སྨོ་ལགས། ཨིན་ཕུ་ལུ་ཨེནསི་ཨ་ནི་འདི་གནམ་མེད་ས་མེད་ཏེ་བདེན་འཛིན་རེ་རེ་ར་འདྲཝ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ལ་ལུ་ཕྱི་ཧ་མ་གོ་འོང་། ཕྱི་ཧ་གོ་སྟེ་ར་འབད་རུང་ཏེ་ཏི་རུ་ལུ་མ་དགའ་མི་ག་ཡང་མིན་ནུག། ཏེ་ཨ་ནི་ལས་བརྟེན་ཏེ་སྦེ་འཛུལཝ་མེན་ན་ཟེར་ང་བཅས་ཀྱི་དོགས་པ་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་དང་འབྲེལ་བའི་གཡོ་སྒྱུ་ནཱ་གིས་ཁག་ལེ་ཤ་ཅིག་གསུངས་གནང་ཡི་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཁྱབ་ཆེ་ཤོས་ག་ཅི་བཟུམ་ར་འདུག། ཏེ་འདི་ཚུ་ག་དེ་སྦེ་ར་འབདཝ་ཨིན་ན་ཅིག་གསུངས་གནང་ཟེར། ལགས། ད་ཨ་ནི་ང་བཅས་ཀིའུ་ནེཊ་ཉེན་ཁ་ཆེ་བའི་གི་ཏེ་མ་རྩ་གཞི་བཙུགས་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཐོ་བཀོད་གནམ་མེད་ས་མེད་འགྲོ་འགྲོཝ་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་མ་དངུལ་གྱི་ཚད་ལས་བལྟ་བ་ཅིན་གནམ་མེད་ས་མེད་ཏི་རུ་འགྱོ་སའི་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏི་རུ་བྱང་སའི་གི་ས་གོ་འདི་ཨ་ནི་ཨིན། ཏེ་ང་བཅས་ར་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་ནཱ་ཐིམ་ཕུག་གི་ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་ཁྱིམ་གྱི་ཁང་གླ་རྫུན་མ་འདི་ནང་འབད་བ་ཅིན་ཐོ་བཀོད་མངམ་འདུག། ཏེ་མ་དངུལ་ལས་མ་པ་གནམ་མེད་ས་མེད་ཉུང་ཀུ་འདི་མེན་མས། ཏེ་དེ་ད་རུང་ང་བཅས་ར་ཁང་གླ་རྫུན་མ་འདི་ག་དེ་སྦེ་འབདཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་འདི་ཚུ་གི་ཁ་ཐུག་ལས་ཏེ་ད་ཕེསི་བུཀ་ནང་འབད་རུང་འདྲ། གཞན་མི་མི་སྡེ་བརྡ་བརྒྱུད་ཝི་ཅེཊ་དང་ཝཊས་ཨེཔ་ནང་འབད་རུང་འདྲ། ཊེ་ལི་གརམ་ནང་འབད་རུང་འདྲ། ང་ཁྱིམ་ཅིག་དགོ་པས་ཟེར་ཕར་ནང་བཙུགསཔ་མས། ཏེ་དེ་ལས་མི་གཅིག་གིས་བཙུགསཔ་མས། ངེའི་ནང་ཁྱིམ་ཡོད་ཟེར་བཙུགསཔ་མས། ད་ཨ་ནི་གི་སྙན་ཞུ་གཉིས་ཁོ་གིས་ལག་ལེན་འཐབ་ཞིནམ་ལས་དེ་ལས་འབྲེལ་བ་འཐབ་མས་ལགས། ཁྱིམ་གྱི་སྦྱིན་བདག་འདི་ང་ཨིན་ཟེར། ཏེ་ཨ་ནི་སྦེ་འབྲེལ་བ་འཐབ་ཞིནམ་ད་ལུ་ཏེ་ཁྱོད་ར་ཏེ་སི་ཀིའུ་རི་ཊི་ཌི་པོ་ཟིཊ་འདི་བཙུགས་ཟེར། ད་ཚང་ངེ་སྟོན་མ་བཙུགས་པ་ཅིན་ད་ནཱ་མི་ལྔ་དེ་ཅིག་ཡོད་སྨ་རེ་སྒུག་སྟེ་ཟེར། ད་ཨ་ནི་བཟུམ་མའི་གི་ཏེ་མི་སེམས་འཚབ་འཚུབ་བཟོ་ཞིནམ་ལས་དེ་ལས་ཏི་རུ་འདི་ལེན་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་ལེན་འབག་ཚར་བའི་སྒང་ལས་ཏེ་ཁྱིམ་མེད་མི་མི་ཡང་བདའ་མ་ཟུན། ཏེ་དེ་ལས་ཨ་ནི་ང་བཅས་ར་ཕེསི་བུཀ་དང་ལུ་སོ་ཤལ་མི་ཌི་ཡ་ནང་ལུ་ཏེ་ཨ་ནི་རེན་ཊལ་ཨེཌ་ཝར་ཊའིསི་མེནཊ་སྨོ་ལགས། ཁང་གླ་གི་ཏེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ཐོན་པའི་སྒང་ལས་དེ་ལས་ཁྱིམ་གྱི་པར་ཁྱིམ་ནང་ན་གི་བི་ཌི་ཡོ་ག་ར་ཨ་ནི་ནང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སི་ཀེ་མར་འདི་ཚུ་གིས་ཨ་ནི་ཏེ་པར་འདི་ཚུ་ལག་ལེན་འཐབ་སྟེ་སྦེ་ཏེ་ཨིན་ར་འདྲཝ་སྦེ་ཏེ་ཁོང་གིས་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ཅིག་ང་བཅས་ཨ་ནི་ཅོག་ར་འཐདཔ་ཚར་ཅིག་ཨིན་པས། ཨ་ནི་ཌོ་ལར་དང་ཏེ་ཨ་ནི་གི་བརྗེ་སོར་གྱི་ནང་ལུ་འབད་རུང་ཏེ་ང་བཅས་ཊེ་ལི་གརམ་གུ་རུབ་གནམ་མེད་ས་མེད་སྦོམ་སྦེ་འདུག་ལགས། མི་1000་2000་ཨ་ནི་སྦེ་འདུག། ཨ་ནཱ་ལུ་འཐུས་མི། ཏེ་དེ་ལས་ང་བཅས་ར་ཨོསི་ཊེ་ལི་ཡ་སྡོད་མི་ཅིག་གིས་ང་ཌོ་ལར་བཙོང་ནི་ཟེར། ཏེ་འབྲུག་ལུ་སྡོད་མི་ཅིག་གིས་ང་ཌོ་ལར་དགོ་ནི་ཟེར་ཕར་ནཱ་བཙུགསཔ་ཅིན་ཏེ་ཨ་ཕི་ནང་ལུ་ཡང་ཏེ་སི་ཀེ་མར་འདུག་མས་པ་ལགས། ད་ཨ་ནི་སི་ཀེ་མར་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཌོ་ལར་དགོ་མི་དང་དེ་ལས་བཙོང་མི་གཉིས་ཆ་ར་ལུ་ཏེ་ཁོ་གིས་སོ་སོ་སྦེ་ཏེ་འབྲེལ་བ་འཐབ་མས་པ་ལགས། ད་ཨ་ནི་འཐབ་ཞིནམ་ད་ལུ་ཏེ་དེ་ལས་དངུལ་ཀྲམ་འདི་ལེན་ཞིནམ་ད་ཕར་ཌོ་ལར་བཙོང་མི་ལུ་འདི་བྱིན་དཔ་མས། དེ་འབདཝ་ད་དངུལ་ཀྲམ་འདི་ཕར་ཌོ་ལར་བཙོང་མི་ལུ་བྱིན་དཔ་མས། དེ་འབདཝ་ད་ཌོ་ལར་འདི་མར་ཌོ་ལར་དགོ་མི་འདི་ལུ་མ་པ་ལས་མི་ལྷོད་པས། མ་ལྷོད་མི་འདི་དངུལ་ཀྲམ་བྱིན་མི་འདི་གིས་འབད་ས་ཏེ་ཁོ་ཕར་ཌོ་ལར་བཙོང་མི་ངོ་མ་དང་གཅིག་ཁར་འབྲེལ་བ་འཐབ་དེས་ཟེར་མནོ་བའི་ཏེ་མེན་མས་པ་ལགས། བར་ན་གུ་ལས་ག་ཡང་སུ་ཡང་མེད་པའི་གི་མི་སོ་སོ་ཅིག་ཐོན་ཏེ་སྦེ་ཏེ་ཁོང་གཉིས་ཆ་ར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དངུལ་ཀྲམ་ཕར་བསྐྱལ་བཏང་མི་མི་འདི་ཙིགཔ་ཟ་སྟེ་ནཱ་འགག་སྡེ་ལུ་བཞུགས་པའི་སྒང་ལས་ཏེ་ཕར་ཌོ་ལར་བཙོང་མི་འདི་གིས་ང་ཌོ་ལར་བྱིན་ད་ཡི་ཟེར། ད་མར་ག་ལུ་བྱིན་བྱིནམ་མས། ཨ་ནི་བར་ན་གུ་གི་མི་ག་ནི་སུ་ཡང་མེད་པའི་གི་མི་འདི་ལུ་བྱིན་དཔ་མས་པ་ལགས། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཕྲོ་མཐུད་དེ་ར་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་བདེན་རྫུན་མེད་པའི་གི་རྒྱན་ཤོག་ལོ་ཊ་རི་ད་ནི་ང་བཅས་མང་ཤོས་ཅིག་གིས་ར་དེ་བཟུམ་གྱི་བརྒྱུད་འཕྲིན་ལྷོད་ལྷོད་ནུག། ཏེ་ལྷོད་དེ་ར་འབད་རུང་ཡང་ཏེ་ལ་ལུ་ཅིག་ཏེ་མ་ངེས་ཀྱི་དབང་དུ་ཐལ་ཏེ་སྦེ་ཏེ་ཏི་རུ་OTP ནམ་བར་སྨོ་ལགས། ང་བཅས་ར་གི་ཏེ་དངུལ་འབྲེལ་གྱི་གསང་ཡིག་མས་ལགས། ཨ་ནི་འདི་ཚུ་ནང་ཁར་ཕར་རོགས་ལུ་སྤྲོད་འབད་ཞིན་ན་ཏེ་དེ་ལས་ཏེ་ད་ཕར་ལས་སི་ཀེ་མར་འདི་གི་ཁ་ཐུག་ལས་ཏེ་ད་ཁྱོད་ལོ་ཊ་རི་རྒྱལ་སོང་ནུག་ཟེར། ཁྱོད་ཏི་རུ་དགོ་པ་ཅིན་ཏེ་ང་བཅས་ཀྱིས་ཁྱོད་ལུ་SMS བཏང་ཡི། ཏེ་ཁྱོད་ཀྱི་SMS ནང་ནམ་བར་ཅིག་བསྐྱལ་ད་ཡི། OTP ཟེར་མི་སླབ་པས། ཏེ་ཨ་ནི་ནམ་བར་བསྐྱལ་ད་ཨ་ནི་ནམ་བར་འདི་ཚུར་བསྐྱལ། དེ་ལས་ང་བཅས་ཏི་རུ་འདི་ཕར་ཁྱོད་ལུ་བཏང་གེ་ཟེར་བའི་སྒང་ལས་དེ་ལས་ཕར་ལས་ཀྱི་མི་འདི་ཨིན་ར་ཨིནམ་འདྲས་མནོ་ཏི་རུ་འདི་ཕར་ནེམ་བཏང་ཚརཝ་ད་ལུ་ཏེ་དེ་ལས་རོགས་བེངཀ་གི་ཨེམ་བོབ་འདི་འབད་རུང་འདྲ་ཨེམ་པེ་འབད་རུང་འདྲ་ཊི་པེ་འབད་རུང་འདྲ་ཨ་ནི་ཚུ་གི་ཏེ་བདག་དབང་ར་ཨ་ནི་མི་འདི་ལུ་ཐོབ་པས་པ་ལགས། ཨ་ནི་སྒང་ལས་ཏི་རུ་འདི་ག་ཏེ་བཏང་ན་གུ་ཏེ་བཏང་ན་ག་ར་ཁོ་ལུ་དབང་ཟེར་མས་ལགས། ཏེ་ཨ་ནི་འབད་འབད་ནི་འདི་གིས་ཏེ་ཏི་རུ་ཕར་དང་ཏེ་ཚུར་ག་ཏེ་གུ་ཏེ་ལས་ཕར་བཏང་། ཏེ་དེ་ལས་ལངས་འགྱོ་ལངས་འགྱོ་ང་བཅས་ཀྱིས་ཨ་ནི་སྦེ་ཞིབ་འཚོལ་འབད་ཡི་འབད་ཡི་བལྟཝ་ད་ལུ་ཏེ་ཏི་རུ་འདི་མར་ཕུན་ཚོགས་གླིང་ལས་ཐོནམ་མས། ད་ཕུན་ཚོགས་གླིང་ལས་ཁྲལ་ཁྲལ་འབྲུག་པ་གིས་བཏོན་དོ། ཁྲལ་ཁྲལ་སྐབས་ང་བཅས་ར་ནཱ་ཕྱི་མི་གི་ལས་མི་གི་ཁ་ཐུག་ལས་བཏོན་ཏེ་སྦེ་ཏེ་ཁོང་ལུ་འབྲེལ་བ་འཐབ་ད་ཁོང་གིས་སླབ་མས། ཁོང་ལུ་ཏེ་ད་མི་ཅིག་གིས་ཏེ་ཏི་རུ་བསྐྱལ་ཁོང་ལུ་བསྐྱལ་བཏང་། ཏེ་ཁྱོད་ར་ཨིང་སྐད་ནང་འབད་བ་ཅིན་ཀོ་མི་ཤཱན་ཟེར་གླ་འཐུ་ཅིག་བཞག་སྦེ་སྦེ་ཏི་རུ་བསྐྱལ་བཏང་ཟེར་ཨ་ནི་སྦེ་སླབ་སྟེ་སྦེ་ཨིན་ཟེར། ཏེ་དེ་ལས་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་སི་ཀེ་མར་ངོ་མ་འདི་ང་བཅས་ཀྱིས་བདའ་ཟུན་ནི་གི་ལཱ་ཁག་འདུག་ལགས། དེ་འབདཝ་ད་འབྲུག་ནང་འཁོད་ཏི་རུ་ག་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཚུགས་པས། རྐྱབ་ད་ལུ་ལ་ལུ་ཅིག་ཨ་ནི་གི་གྲལ་ཁར་ཡོད་མི་འདི་ཚུ་ཁོང་ར་ར་ཏེ་ཉམས་རྒུད་པ་ཨིན་མས་ལགས། ཁོང་ར་ར་ཝིག་ཊིམ་ཨིན་མས། ཁོང་ཡང་ཨ་ནི་སྦེ་OTP ནམ་བར་ཕར་བྱིན་ད་ནི་འདི་གིས་ཏེ་ཨ་ནི་མི་འདི་གི་ལག་པ་ལུ་OTP ནམ་བར་ཐོབ་སྟེ་སྦེ་ཡོདཔ་ཅིག་བེང་ཀིང་ཨེཔ་ཏེ་བེང་གི་རིམ་ལུགས་ཡོདཔ་ཅིག་མི་ལྔ་དྲུག་དེ་ཅིག་གིས་ག་ར་ཁོ་གི་བརྒྱུད་འཕྲིན་ནང་བཙུགས་དཔ་མས་ལགས། ཨ་ནི་འབདཝ་ད་ཏེ་ཏི་རུ་འདི་ག་དགོ་སྦེ་ཁོ་ར་གིས་ཕར་བཏང་དགོ་ས་ཕར་བཏང་ཚུར་བཏང་ཨ་ནི་འབད་ནི་ཁོང་ཏི་རུ་འབུམ་ཀ་ཀོ་ཅིག་གཡོ་སྒྱུ་གི་ཐོག་ལས་སྦེ་ལེན་པ་ཅིན་ཏེ་ཨ་ནི་ག་ར་ང་བཅས་ར་མི་འདི་ཚུ་ལུ་ཏེ་ཨ་ཙི་རེ་ཨ་ཙི་རེ་སྦེ་བགོ་བཤའ་རྐྱབ་བཏང་། དེ་ལས་ང་བཅས་ཁྲིམས་བསྟར་སྤྱོད་འབད་མི་འདི་ཏེ་ཕར་ངོ་མ་འདི་གུ་ལྷོད་ལྷོད་དུས་ཚོད་འགོར་བཅུག་ནི་གི་ཐབས་ཤེས་མེད་པ་ལགས། ཨ་ནི་བཟུམ་སྦེ་ཏེ་འབད་བའི་གི་ལས་སྣ་འདི་ཚུ་འདུག། ཏེ་ཨ་ནི་འབདཝ་ད་ང་བཅས་ར་དངུལ་འབྲེལ་གྱི་OTP ནམ་བར་འདི་ཏེ་ག་ལུ་ཡང་བྱིན་ད་མི་ཆོག་ཟེར་ཞུ་ནི་སྦེ་ཨིན། ད་བྱིན་ནི་མི་འོང་ཟེར། ཏེ་ད་དེ་ལས་ད་ང་བཅས་ད་ཨོན་ལའིན་གྱི་ཤོ་པིང་སྨོ་ལགས། ཏེ་ཡོངས་འབྲེལ་གྱི་བརྒྱུད་དེ་སྦེ་ཏེ་ཚོང་འབྲེལ་འཐབ་མི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་ལེགས་ཤོམ་སྦེ་བརྟག་དཔྱད་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏི་རུ་འདི་ཕར་བཏང་ད། ཏེ་ཏི་རུ་འདི་བཏང་ཚར་བའི་གི་རྗེས་སུ་ལུ་ཏེ་ཕར་ལས་ཚུར་ཅ་ལ་འདི་ནཱ་ལྷོད་ནི་མེད། ཏེ་ཅ་ལ་འདི་ལྷོད་དེ་འབད་རུང་ཏེ་རང་གིས་སླབ་མི་ཅ་ལ་འདི་མེན་པར་ཞིནམ་ན་ཏེ་ཅ་ལ་རྫུན་པ་འདི་ཚུ་ནཱ་བསྐྱལ་བཏང་། ཨ་ནི་འབདཝ་ད་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ད་ལུ་ཡང་གནམ་མེད་ས་མེད་རེ་བ་སྒྲིང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་ང་བཅས་ར་ཨིང་སྐད་ནང་འབད་བ་ཅིན་སེགསི་ཊོར་ཤཱན་ཟེར་སླབ་འོང་། ཏེ་ཨ་ནི་འདི་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་ཏེ་གཡོ་སྒྱུ་ཨིན་མས་པ་ལགས། ཏེ་ད་ང་བཅས་ར་མང་ཤོས་ཅིག་ཉམས་རྒུད་སྦོམ་ཨིན་མས། ཨམ་སྲུ་བུ་ཚུ་ཨིན་མས། ཏེ་ནཱ་ང་བཅས་ར་ཕྱི་གི་མི་ཏེ་ཧེ་མ་ལས་མཐོང་ར་མ་མཐོངམ་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ། ཏེ་འདི་དང་གཅིག་ཁར་ཏེ་ང་བཅས་ར་མཐུན་ལམ་བཟོ། ཏེ་ཏེ་སྐབས་ཕ་དང་བུ་གི་མཐུན་ལམ། ཏེ་ཏེ་སྐབས་ཆ་རོགས་ཀྱི་མཐུན་ལམ། ཏེ་ཏེ་སྐབས་ཏེ་དགའ་མཐུན་གྱི་མཐུན་ལམ་སྦེ་ཨ་ནི་སྦེ་བཟོ་ཚར་བའི་གི་མཐའ་མ་ལུ་ཏེ་ཕར་ལས་ཚུར་ཏེ་ད་ང་བཅས་ར་པར་འདི་ཚུ་བརྗེ་སོར་འབད། ཏེ་པར་འདི་ཚུ་གྱོན་མི་སྦེ་བརྗེ་སོར་འབད། ཏེ་ཨ་ནི་འབད་ཚར་བའི་གི་མཐའ་མ་ལུ་དེ་ལས་ཏེ་ད་ཨ་ནི་པར་འདི་ཏེ་ཁྱེད་ཀྱི་ཕེསི་བུཀ་ནང་ལུ་བཏང་ནི། ཏེ་ཁྱེད་ར་གི་ཕམ་སྤུན་ཆ་ཡང་འདུག། ཏེ་ཌོ་ལར་10000་ཏེ་ USD་ཨ་ནེམ་ཅིག་ཏེ་ཆུ་ཚོད་24གི་ནང་འཁོད་མ་འོངས་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་བཏང་ནི་ཟེར་ཨ་ནི་བཟུམ་འབད་བའི་གི་ཏེ་ལས་སྣ་འདུག། དེ་ལས་ད་རེས་ནངས་པ་AI འཕྲུལ་ཆས་ལས་ལག་ལེན་འཐབ་སྟེ་སྦེ་རང་གི་མགུ་ཏོ་དང་ཏེ་རོགས་ཀྱི་གཟུགས་མཐུད་དེ་སྦེ་ཏེ་གཟུགས་གད་མོ་སྦེ་སྟོན་ཏེ་སྦེ་ཏེ་འདི་ཚུ་ཡང་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་བེ་ལེཀ་མེལ་འབད་ཞིནམ་སྦེ་ཏེ་ཨ་ནི་སྦེ་ཏེ་ཏི་རུ་མ་དངུལ་འདི་ཚུ་ཏེ་འཕྲོག་བཅོམ་འབད་བའི་གི་གནས་སྟངས་ལེ་ཤ་འདུག། དེ་ལས་གཅིག་འདི་ཆོསཔ་མས། ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་ཨ་ནི་བཟུམ་སྦེ་ང་བཅས་ར་ཕྱི་གི་མི་ཧེ་མ་ལས་འབྲེལ་བ་ཡོད་ར་མེད་པའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཨ་ནི་མི་འདི་གིས་ང་ཁྱོད་ལུ་ཆོསཔ་ཅིག་བསྐྱལ་དོ་ཟེར། ཏེ་ཆོསཔ་འདི་བསྐྱལ་དོ་ཟེར་སླབ་ཚར་སྦེ་དེ་ལས་ལྟ་མ་ཁོ་རའི་གི་ཆ་རོགས་ཅིག་གིས་ར་ཏེ་ཀོལ་འོངམ་མས་པ་ལགས། ཏེ་ཨ་ནི་ཨམ་སྲུ་འདི་ལུ་ཁྱོད་ཀྱི་ཏེ་ད་ཨ་རོགས་དགའ་རོགས་འདི་གིས་ཟེར་སླབ་རུང་བཏུབ་པས། ཡང་ཁྱོད་ཀྱི་ཨ་པ་བཟོ་བཟོ་འདི་གིས་ཟེར་ཡང་ཁྱོད་ཀྱི་ཆ་རོགས་ཀྱིས་ཏེ་ད་ཁྱོད་ལུ་ཆོསཔ་ཅིག་བསྐྱལ་ནུག། ད་ཨ་ནི་ཆོསཔ་འདི་ཕར་བཏང་ནི་གི་དོན་ལུ་ཏེ་པོསི་ཊལ་ཕི་ང་བཅས་ར་ཨ་ནི་ཅིག་བསྐྱལ་བཏང་ད་ཟེར། དེ་ལས་ཡུདཔ་ཅིག་ཁ་ལས་ཏེ་ཏི་རུ་ཡང་འདུག་སྨ་རེ་ཌོ་ལར་འདུག་ཟེར། ད་ཌོ་ལར་བསྐྱལ་དགོ་པ་ཅིན་ཏེ་ང་བཅས་སེན་ཊྲལ་བེངཀ་ལས་ཏེ་ཨིན་ཅི་མིན་ཅི་ཏེ་སར་ཊི་ཕི་ཀེཊ་ལེན་དགོ་ཟེར་ལག་ཁྱེར་ལེན་དགོ། ད་ཨ་ནི་འབདཝ་ད་ཨ་ནི་ལག་ཁྱེར་བཟོ་ནི་གི་ཏི་རུ་ཅིག་བསྐྱལ་བཏང་ཟེར་སྦེ་མེན་ག་ལས་ཚུར་ཆོསཔ་ལྷོད་ནི་མེད་པའི་གི་ཏེ་ཕར་ད་ཏི་རུ་གནམ་མེད་ས་མེད་བཏང་འགྱོཝ་མས་པ་ལགས། ཏེ་ཨ་ནི་སྦེ་གཡོ་སྒྱུ་འབད་བའི་གི་ཏེ་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དེ་ལས་ཨོན་ལའིན་ཇོབ་ཨོ་པོར་ཅུ་ནི་ཊི་སྨོ་ལགས། ད་རེས་ནངས་པ་ང་བཅས་ལཱ་གཡོག་མ་དགོ་མི་ག་ཡང་མིན་ནུག། ཏེ་ལཱ་གཡོག་དགོ་ནི་གི་དོན་ལུ་ཏེ་ང་བཅས་ར་སོ་ཤལ་མི་ཌི་ཡ་ནང་ཕར་ལུ་ཏེ་གསལ་བསྒྲགས་འདི་ཚུ་ལྟཝ་ལྟ་ས་སྡོདཔ་མས། ཏེ་ཨ་ནི་སྒང་ལུ་ཏེ་ང་བཅས་ར་སི་ཀེ་མར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་གོ་སྐབས་ལེན་ཏེ་སྦེ་ཏེ་གཡོག་ཡོད་ཟེར། ཏེ་རི་ཀུ་རུཊ་མེནཊ་ཕི་ཨ་ནི་ཅིག་ཕོག་པས་སྨ་རེ་ཟེར། ཏེ་ཏི་རུ་བཙུགས་བཅུག། ཏེ་འཕྲལ་འཕྲལ་སྐབས་གཡོག་འདི་མ་པ་ལས་མེདཔ་སྦེ། འཕྲལ་འཕྲལ་སྐབས་གཡོག་བྱིན་ཏེ་གི་འབད་རུང་ལྟ་མ་གཡོག་ཚུལ་དང་མ་མཐུན་པའི་གི་ལཱ་གཡོག་ནང་ལུ་བཀོད་ནི་གི་ཊེ་ཕིཀིང་འབད་ནི་གི་ཉེན་ཁ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ང་བཅས་འབྲུག་རྒྱལ་ཁབ་ནང་འབད་རུང་དཔེ་ཡོད། སྔོན་མ་ང་བཅས་ར་ཕོ་སྐྱེས་གཉིས་དང་ཨམ་སྲུ་བཞི་ཏེ་རྒྱལ་ཁབ་གཞན་ཅིག་ཁར་ལུ་ཏེ་ཨ་ནི་སྦེ་གཡོག་གི་ས་སྟོང་ཡོད་ཟེར་ཕར་འཁྱིད། ཕར་ལྷོདཔ་ད་ལུ་ཁོང་གི་ལཱ་འདི་ར་ཏེ་རོགས་གཡོ་སྒྱུ་མགུ་སྐོར་བཏང་ནི་གི་ལཱ་ཨིན་པས་ལགས། སི་ཀེ་མརསི། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་འབད་རུང་ད་ད་རེས་ནངས་པ་མི་སྡེ་བརྡ་བརྒྱུད་ང་བཅས་ར་ཡོངས་འབྲེལ་དེ་ལས་ཨིན་ཊར་ནེཊ་ཡོད་པའི་གི་ས་གོ་འབད་ནི་འདི་གིས་ད་ཨ་ནི་ཌི་ཇི་ཊལ་གྱི་གནས་སྟངས་ནང་ལུ་ཏེ་ང་བཅས་ག་ར་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྲིམས་ལུགས་ཀྱི་ཐད་ཁར་ལས་འབད་བ་ཅིན་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོད་ལགས། ད་ཁྲིམས་འདི་མེད་ག་ཟེར་བ་ཅིན་འདི་ཡོད་ཟེར་ཞུ་ནི་སྦེ་སྒྲིང་སྒྲི་སྦེ་ར་འདུག་ཁྲིམས་འདི། དཔེར་ན་ལུ་གཡོ་སྒྱུ་ད་ཌི་སེབ་ཤཱན་སྨོ་ཤིག་ལགས། Deceptive practice, larceny by deception. ཨ་ནི་འདི་ཚུ་གིས་ང་བཅས་ར་ཁྲིམས་ཀྱི་ཏེ་བཀའ་རྟགས་འདི་ཚུ་ལེགས་ཤོམ་སྦེ་འཇལཝ་འདྲཝ་ཅིག་འབད་བ་ཅིན་value based sentence. Value based sentence ཟེར་ག་ལས་ཏེ་ང་བཅས་ཀྱིས་དེ་ནང་ལས་proceeds of crime ཟེར་ཨིང་སྐད་ནང་འབད་བ་ཅིན་ཏེ་ཨ་ནི་ཉེས་འགེལ་ལས་བརྟེན་ཏེ་སྦེ་ཏི་རུ་ག་དེམ་ཅིག་བཟོ་ནུག་ག། ཏི་རུ་ག་དེམ་ཅིག་ཏེ་གཡོ་སྒྱུ་འཐབ་སྟེ་སྦེ་བཟོ་ནུག་ག། ཨ་ནི་ཏི་རུ་དང་འཁྲིལ་ཏེ་སྦེ་ཏེ་ཁྲིམས་ཕོག་པའི་སྒང་ལས་ཏེ་ཏི་རུ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་ཏེ་ཚད་གཞི་རོགས་ཕར་བཟོ་སྟེ་སྦེ་འདུག་པ། ཉེས་འགེལ་ཁྲིམས་དེབ་ནང་ལུ། ཏེ་ཨ་ནི་ལས་བརྒལ་སོང་པ་ཅིན་ཏེ་ལྟ་མ་ང་བཅས་ར་ཚབས་ཆེན་གྱི་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། མ་དང་ཕུ་ལས་ར་ཏེ་ཕྱི་ཁར་ར་ཐོན་མ་ཆོག་པའི་གི་ཁྲིམས་ལོ་གསུམ་ལྔ་ཏེ་གནམ་མེད་ས་མེད་ཀྱི་ཏེ་མ་དངུལ་དེ་ནང་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་ཨིང་སྐད་ནང་འབད་བ་ཅིན་felony of first degree ཟེར་ཏེ་ཡོདཔ་ཅིག་ལོ་15གི་ཏེ་ཁྲིམས་ཕོག་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལས་སྣ་ནང་བཅའ་མར་གཏོགས་མི་འདི་ལུ་ཏེ་ད་ང་བཅས་ར་འབྲུག་གཞུང་གི་ཁ་ཐུག་ལས་ཁྲིམས་སྒྲིང་སྒྲི་མིན་ནུག། ག་དགོཔ་མས། ག་དེ་འབད་རུང་ཁོང་གིས་མི་ཤེས་པས་ཟེར་འབད་མ་ད་ཟེར་ཨིན་ལགས། ཡེ་ཤེས་པའི་མདའ་འདི་ཏེ་ད་རྐྱབ་ས་མི་མཐོང་ཕོག་ས་མཐོང་ཟེར་སླབ་པའི་གི་དཔེ་ཅིག་ཡོད། ནམ་ཅིག་ཕི་ལྟ་མ་ཏེ་ད་ཆ་ས་ཅིག་ཁར་ཆ་བལྟ་ས་ཅིག་ཁར་བལྟ་འབད་བའི་སྒང་ལས་ཏེ་བློ་འགྱོད་པའི་མཐའ་མ་འདི་རང་རང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྲིམས་ཀྱི་ཐད་ཁར་ལུ་འཕྲལ་འཕྲལ་སྐབས་ད་ཨ་ནི་མགུ་སྐོར་རྐྱབ་མི་མི་འདི་ཚུ་རྒྱལ་ཁབ་ནང་མེན་པར་ཕྱི་ཁའི་མི་ཚུ་གིས་ཡང་མགུ་སྐོར་རྐྱབ་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་སེལ་ནི་གི་དོན་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་སི་ཀེ་མརསི་ལ་ལུ་ཅིག་ཏེ་ང་བཅས་རྒྱལ་ཁབ་ནང་མེན་མས་ལགས། འདི་གི་གཙོ་ཅན་འདི་ར་ཕྱི་རྒྱལ་ཁབ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་ཅན་འདི་ཚུ་ཏེ་ད་ཁོང་གི་ངོ་རྟགས་འདི་ཚུ་ཁོང་གི་ཨའི་ཌེན་ཊི་ཊི་འདི་ཚུ་ཏེ་རྫུན་པ་མེན་པ་ཅིན་འདི་ཏེ་ང་བཅས་ཀྱིས་ཐབས་ཤེས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཆིངས་ཡིག་ཡོད། དེ་ལས་ང་བཅས་ར་ཏེ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་བར་ན་ཡང་ཆིངས་ཡིག་འདི་ཚུ་མ་ཏོག་ཏོ་སྦེ་ཡོད། ཏེ་ང་བཅས་ར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་དང་གཅིག་ཁར་འདི་ཧེང་སྐལ་ར་ཏེ་ང་བཅས་ཕྱག་ལཱ་གནང་མི་འཇམ། ཨིནམ་ད་ལུ་ཏེ་ཨ་ནི་མི་འདི་མ་དང་ཕུ་ལས་ར་ཕར་ངོ་རབ་ཕྱེ་མ་ཚུགས་པའི་གི་མི་སྦེ་ཡར་སོང་པ་ཅིན་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ཏེ་འདི་གནམ་མེད་ས་མེད་ཏེ་གདོང་ལེན་ཅན་ཅིག་གི་ཕྱག་ལཱ་ཨིན་མས་པ་ལགས། ད་སི་ཀེ་མར་འདི་ང་བཅས་ར་འབྲུག་ནང་འཁོད་ཀྱི་ར་ཨིན་པ་ཅིན་ཏེ་ངོ་ཡང་ཕྱེ་ཚུགས་པའི་གི་མི་ངོམ་ཅིག་ཨིན་པ་ཅིན་ ཏེ་དེ་འདི་ང་བཅས་ཀྱིས་ཁྲིམས་ཡང་སྒྲིང་སྒྲིང་ཡོད། ཏེ་དེ་དུས་ཁྲལ་ལས་ང་བཅས་ཀྱིས་ནེམ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་སི་ཀེ་མར་གཡོ་སྒྱུ་འབད་མི་ངོ་མ་འདི་ཕྱི་རྒྱལ་ཁབ་འབད་ནི་འདི་གིས་ནཱ་འབྲུག་རྒྱལ་ཁབ་ནང་ཡོད་མི་འབྲེལ་བ་འཐབ་མི་འདི་ཚུ་ལུ་ཉེན་ཁ་ག་ནི་ཡང་མེདཔ་འདྲས་ཟེར་མནོ་བ་ཅིན་དེ་སྦེ་མེན་ལགས། ཁོང་འདི་ཚུ་ཏེ་དེ་ལས་སྣ་འདི་ཏེ་ཁྱབ་སྤེལ་བཏང་མི་དེ་ལས་མི་ངོམ་དེ་ནང་ལུ་སྐུལ་མ་འབད་དེ་སྦེ་ཏེ་འཛུལ་ཞུགས་འབད་བཅུག་ནི་ཨ་ནི་ཚུ་གི་ཉེས་ཁྲིམས་འདི་ཏེ་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་མགུ་སྐོར་རྐྱབ་པའི་ནམ་དུས་ལུ་ད་ཁོང་མགུ་སྐོར་རྐྱབ་མི་ཚུ་གིས་འབད་བ་ཅིན་ད་དམིགས་བསལ་དུ་ཡང་ན་གཞོན་ཚུ་ལུ་ཡང་ཁྲོམ་ཁར་སྡོད་མི་འདི་ཚུ་ལུ་ཨ་ནི་བཟུམ་སྦེ་གཡོ་སྒྱུ་འདི་མང་ཤོས་ར་ག་ཏེ་ལས་ཕར་ར་འབྱུངམ་མས་ལགས། ད་མ་པ་ཨ་ནི་ད་ང་བཅས་ཀིའུ་ནེཊ་གི་སྐོར་ལས་སྦེ་ཞུ་དོ་ཅིག་འབད་བ་ཅིན་འདི་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཀིའུ་ནེཊ་ནང་ལུ་ཏེ་དེ་བཟུམ་གྱི་ལཱ་ངན་པ་འབད་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་ཁྱོད་མི་སེར་ནང་ལུ་དོན་སྒྲུབ་དགོཔ་ག་ཅི་ཡོད། ཁྱོད་ར་མིག་ཏོ་བཙུམ་ཤིག་ཟེར་མནོ་བསམ་བཏང་ཤིག་ཟེར། ཏེ་ད་མི་འདི་གིས་ཏེ་ད་ང་སྡོད་ས་ས་ཅིག་མེད། ཁྱིམ་ཅིག་མེད། ཏེ་བཏང་འགྱོ་དགོ་པ་ཅིན་ག་རི་ཅིག་མེད་ཟེརཝ་ད་ལུ་ཏེ་ཁྱོད་ཀྱི་དངུལ་ཕོགས་ག་དེམ་ཅིག་སྨོ་ཟེར། དངུལ་ཕོགས་འདི་15000་ར་ཨིན་ཟེར་སླབ་དོ་ཅིག་འབད་བ་ཅིན་པ་ཁྱོད་ཏི་རུ་ནེམ་ཅིག་གིས་ཏེ་ས་དང་ཁྱིམ་འདི་ཕར་སྦེ་ར་བཞག། ཁྱོད་ར་འགྱོ་ནི་གི་ག་རི་ཅིག་ར་ཉོ་མི་ཚུགས་ནི་མས་ཟེར་འབད་ནི་ལས་དེ་ལས་འབད་མི་འདི་གི་སེམས་ཤུགས་འདི་གནམ་མེད་ས་མེད་སྐྱེ་བཅུགཔ་མས་པ་ལགས། ཏེ་ཨ་ནི་སྦེ་འབད་འབད་ཐབས་ཤེས་གནས་སྐབས་སྟོན་ཏེ་སྦེ་ཏེ་དེ་ལས་ད་ཨ་ནི་བཟུམ་གྱི་གྲངས་སུ་ལུ་བཅའ་མར་གཏོགས་བཅུགཔ་མས་པ་ལགས། ཨ་ནི་འབདཝ་ད་གཙོ་བོ་ར་ཁོང་གིས་ག་ལུ་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ཡོད་མི་ཡང་མེད་མི་ཟེར་ཞུ་ནི་སྦེ། མེད་མི་ཡང་མེད་མི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་650,000་བཏོན་ཚུགས་མི་ཅིག་དགོ་པས་ལགས། གྲ་སྒྲིག་འབད་ཚུགས་མི་ཅིག་དགོ་པས་ལགས། ཨ་ནི་འབདཝ་ད་ལུ་ཏེ་འུ་སྡུག་ཐང་ཆད་དེ་སྦེ་རྩ་འགེངས་ཏེ་སྦེ་གྲ་སྒྲིག་འབད་ཚུགས་མི་གི་མི་ངོམ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་middle income level, low middle income level འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་ནི་ད་སེལ་ཞིནམ་ད་སྦེ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་ཏེ་ང་བཅས་ར་ཞི་གཡོགཔ་དེ་ལས་ང་བཅས་ར་གི་གཞན་མི་ཏེ་ད་ལས་འཛིན་ནང་ལས་ཕར་ཕྱག་ཞུ་མི་ཨ་ནི་འདི་ཚུ་ཏེ་མང་ཤོས་ཅིག་ཁོང་གིས་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས་ཀིའུ་ནེཊ་ནང་། ཏེ་དེ་ལས་ཁྱིམ་གྱི་ཁང་གླ་གི་ཐད་ཁར་འདི་ཏེ་ད་ཁོང་ར་གིས་ཤེས་པས་པ་ལགས། ཏེ་ཕེསི་བུཀ་དང་ཨ་ནཱ་ལས་མར་ཁྱིམ་དགོ་མི་ག་ཨིན་ན་མི་དགོ་མི་ག་ཨིན་ན། ཏེ་ཌོ་ལར་གྱི་འདི་སྦེ་མེན་སྨོ་ལགས། ཌོ་ལར་དགོ་མི་ཕར་མི་སྡེ་བརྡ་བརྒྱུད་ནང་འདུག། ཏེ་ཌོ་ལར་འཚོལ་མི་མི་སྡེ་བརྡ་བརྒྱུད་ནང་འདུག། འཇམ་ཏོང་ཏོ་མས། ཏེ་ཨ་ནི་འབདཝ་ད་ཁོང་གིས་ད་ག་ག་ཏེ་ལག་ལེན་འཐབ་ན་ག་ག་ལུ་ཏེ་གཡོ་སྒྱུ་འབད་ན་འདི་ཏེ་ཨ་ནི་བཟུམ་སྦེ་ཁོང་ར་གིས་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འདི་ཚུ་ད་གཡོ་སྒྱུ་འདི་ཚུ་སེལ་ནི་གི་དོན་ལུ་ཕྱག་ལཱ་འདི་ཚུ་མ་ཏོག་ཏོ་སྦེ་ར་གནང་སྟེ་འདུག་ལགས། དེ་བཟུམ་སྦེ་ར་ད་འབྲེལ་བ་ཡོད་པའི་ལས་སྡེ་རྒྱལ་གཞུང་དངུལ་ལས་དབང་འཛིན་ཡང་ན་དངུལ་ཁང་ཚུ་ཁྲིམས་སྲུང་འགག་སྡེ་འདི་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལཱ་གཙོ་ཅན་ཅིག་ར་མཉམ་འབྲེལ་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐད་ཀར་དུ་བསྟར་སྤྱོད་འབད་ནི་གི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། བསྟར་སྤྱོད་འབད་དགོ་པ་ཅིན་རོགས་འགག་སྡེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཏེ་ཚོང་འདྲེན་པ་གི་ཏེ་བདག་འཛིན་འབད་མི་རྒྱབ་སྐྱོར་འབད་མི་ཀོན་སུ་མར་པོརོ་ཊེག་ཤཱན་གྱི་ཡིག་ཚང་ཏེ་དེ་ལས་ང་བཅས་ར་དངུལ་འབྲེལ་གྱི་འབད་བ་ཅིན་ཏེ་ཡང་རྒྱལ་གཞུང་དངུལ་ལས་དབང་འཛིན་ཏེ་ཨ་ནི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞལ་འཛོམས་ར་ཏེ་ལན་ཏེ་གཉིས་གསུམ་ཅིག་ར་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་འདི་ང་བཅས་ཀྱི་དངུལ་ཁང་གི་མི་ངོམ་འདི་ཚུ་ཡང་ག་ར་འབོ། ཏེ་ཨ་ནི་སྦེ་ཞལ་འཛོམས་རྐྱབ་ཅི། ཏེ་དེ་སྒང་ཞལ་འཛོམས་རྐྱབ། ཏེ་དེ་ལས་བརྟེན་ཏེ་སྦེ་ཏེ་གྲུབ་འབྲས་ལེགས་ཤོམ་ཐོན། ཏེ་ད་རེས་འཕྲལ་ཁམས་ཅིག་ཁར་ཡང་ཏེ་ད་ང་བཅས་ཀྱི་དངུལ་ཁང་ཚུ་ལས་འདི་མ་འབོ། དེ་འབདཝ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དེ་ལས་བིག་མ་དེ་ལས་ང་བཅས་ར་གི་ཏེ་ད་འགག་སྡེ་དེ་ལས་ཕར་ཀོན་སུ་མར་པོརོ་ཊེག་ཤཱན་ད་ནི་ང་བཅས་ར་ཚོང་འདྲེན་པ་དེ་གི་ཉེན་སྲུང་འབད་མི་གི་ལས་སྡེ་དེ་ལས་ང་བཅས་ད་ཨ་ནི་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཞལ་འཛོམས་གནང་སྟེ་སྦེ་ཏེ་ད་རེས་ང་བཅས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཐོབ་མི་འདི་ཏེ་ཅིག་ཨ་ནི་ཞལ་འཛོམས་ནང་ལས་གྲོས་གཞི་ཅིག་ཡོདཔ་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྲིམས་འབད་རུང་ཡང་ཏེ་ད་ང་བཅས་ཀྱི་ཡོད་ནི་འདི་ལེགས་ཤོམ་སྦེ་འདུག། དེ་འབདཝ་ད་ད་དུས་ཀྱི་འགྱུར་བ་དང་བསྟུན་ང་བཅས་ར་གི་འཕྲུལ་རིག་གི་འགྱུར་བ་དང་བསྟུན་འབདཝ་ད་ལུ་ཏེ་ཁྲིམས་ཡང་ཏེ་འདི་དང་འཁྲིལ་ཏེ་སྦེ་ཏེ་འགྱུར་བ་འོང་དགོཔ་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་གྲོས་འབུལ་འདི་ཚུ་ཏེ་ཕུལ་ཚུགས་པའི་གི་ཕུལ་དགོ་པའི་གི་ས་ཁོངས་ནང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གཙོ་བོ་ར་ཏེ་ད་ལས་སྡེ་འདི་ཚུ་མཉམ་འབྲེལ་འབད་དགོ་པས་ལགས། རང་རང་སོ་གི་ས་ཁོངས་ནང་གི་ལཱ་འདི་རྐྱངམ་ཅིག་འབད་སྡོད་པ་ཅིན་ཏེ་ནི་ག་ར་སྟབས་གཅིག་སྦེ་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལས་སྡེ་འདི་ཚུ་ག་ར་གཅིག་ཁར་འོང་པ་ཅིན་ང་བཅས་ཀྱིས་སྟབས་གཅིག་སྦེ་ཏེ་གདོང་ལེན་འབད་ཚུགས་པས། དཔེར་ན་ལུ་ཀིའུ་ནེཊ་ནང་བཟུམ་ཅིག་འབད་བ་ཅིན་མ་དངུལ་འདི་ལངས་རྒྱུ་ཏེ་ད་ཕྱི་དངུལ་ཏེ་ཕོ་རིན་ཀ་རེན་སི་ལུ་བསྒྱུར་བཅོས་འབད་དགོ་པས། ཏེ་ནི་བསྒྱུར་བཅོས་ག་དེ་སྦེ་འབདཝ་ཨིན་ན་ཟེར་ང་བཅས་ཞིབ་དཔྱད་འབད་ནི་ཁག་ཆེ་བས་ལགས། ཏེ་ཨ་ནི་ཚུ་སྒོ་བསྡམ་དགོ་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་གསུང་གྲོས་གནང་སྟེ་སྦེ་ག་དེ་སྦེ་འབདཝ་དྲག་ག་ཟེར་ཏེ་ནི་ཚུ་ཡང་ཏེ་ང་བཅས་ཀྱིས་ཁ་སླབ་སྟེ་ཡོད། ཏེ་ཡོད་དེ་ར་འབད་རུང་ཏེ་ད་ག་དེམ་ཅིག་འབད་དེ་འབད་རུང་དེ་དང་བསྟུན་བསྟུན་པའི་གི་གདོང་ལེན་འདི་ཏེ་ཐོན་ཏེ་ར་སྡོདཔ་མས། ཏེ་གདོང་ལེན་ཡོད་ཟེར་ཏེ་ང་བཅས་ཀྱིས་རྒྱབ་བཤུད་མི་རྐྱབ། ཏེ་ང་བཅས་འདི་མིག་རྒྱུན་རྐྱབ་སྟེ་ར་སྡོད་འོང་། ང་བཅས་ཁ་ཐུག་ལས་འབད་ཚུགསཔ་རྐྱབ་ཚུགསཔ་ཅིག་ཏེ་ཁྲིམས་དང་འཁྲིལ་ཏེ་སྦེ་ར་ཏེ་ལཱ་འདི་འབད་དེ་སྦེ་སྡོད་འོང་། ཏེ་ལ་ལུ་ཏེ་ལྟ་མ་ལྟ་ས་ཅིག་ཁར་ད་ཐུག་ས་ཅིག་ཁར་ཐུག་ནི་གི་ཉེན་ཁ་འདི་ཏེ་སྦོམ་སྦེ་ར་ཡོད། ཏེ་རང་མགོ་དང་མགོ་ལས་ར་ཏེ་ཨ་ནི་བཟུམ་ལཱ་འགོ་མ་བརྩམ་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ནཱ་གིས་དུས་ཚོད་བཏོན་ཏེ་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། དེ་ལས་ལས་རིམ་གཟིགས་མི་ག་ར་འབད་རུང་དངུལ་འབྲེལ་གྱི་ལཱ་ཚུ་འབད་བའི་སྐབས་དུས་ནམ་ར་འབད་རུང་ཉེན་སྲུང་དང་ལྡན་པའི་དང་ལེན་འབད་དགོཔ་འདི་ཁག་ཆེཝ་ཅིག་ཨིན་མས་ལགས། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་ཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་བཀོལ་སྤྱོད་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་20243434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་ གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན། Kuzuzangpo, you're watching the English news on BBS with me, Yeshe Gyaltshen. First, the headlines. Bhutan to launch joint satellite with Japan's Chiba Institute of Technology. Paro District Court sentences Indian man to 17 years in prison for illicit drug trafficking. And from the king's hand to family's altar, sacred symbol inspires national service for GMC. Now the details. Bhutan will launch a joint satellite with Japan's Chiba Institute of Technology next year. Students from the Royal University of Bhutan are playing a key role in this mission. Two students from the College of Science and Technology recently left for Japan to work on the satellite at Chiba Institute of Technology. The joint satellite project is part of a 5-year memorandum of understanding between the GovTech agency and the Chiba Institute of Technology, focusing on satellite research and capacity building. It is the final day before two Bhutanese students head to Chiba Institute of Technology in Japan to work on a joint satellite project. Diwas Pradhan and Sonam Yangzom, both 22-year-olds, are brushing up on their payload they have been developing for about 6 months. A satellite's payload is the main equipment or instruments that the satellite carries to the Earth's orbit to perform its intended mission. The team, consisting of five students from CST and one from Sherubtse College, has been designing, developing and assembling the payload. We are basically going to do the integration of the payload that we have developed to their actual satellite, which is developed by the Japan. So, regarding the missions, our payload have three objectives. Basically, one of the objectives is to capture image, IR image of the Earth, and then it is, second one is to monitor the ozone health, and then third is to do the magnetic study from the outer space. The team was selected last year by the GovTech agency. Last winter vacation, GovTech came to our college for a workshop which was for joint satellite project with Chiba Tech. So that, during the workshop we had a brainstorming and then did a mini presentation while divided into groups. So through that presentation and then merit rankings, we were, like, fortunately selected and then we got the opportunity to work with Chiba Tech. Our team basically have worked from the scratch. We didn't know much about how the satellite operates, and it's been 7 months till now we have been working on this project, and now we have much more idea how satellites work and how it's communicating between the ground system and everything. Today is their first day of work at Chiba Institute of Technology. Diwas and Sonam will be working for 10 days to integrate the payload into the satellite bus alongside students of the Japanese university. As part of the 5-year MOU, each year a new payload developed by students under RUB will be launched with a satellite built by Chiba Institute of Technology. This is a very exciting program because in Bhutan we don't have a space, you know, satellite program in our tertiary institutions. With this collaboration, our students are getting the opportunity to work end to end in building satellites. The GovTech agency also shared that they might hire these students in the future to continue working on similar projects. We hope that this will excite our youth, because taking up STEM projects, not only to get a degree in science, technology, engineering, but actually having the opportunity to do something meaningful that can have an impact on society. He added that the project aligns with His Majesty's vision to inspire youth to pursue STEM subjects and build Bhutan's potential to gradually develop larger commercial satellites. This is Devika Pradhan for BBS News. To enhance the quality of technical and vocational education and training, or TVET, through international collaboration, the Department of Workforce Planning and Skills Development, under the Ministry of Education and Skills Development, launched the Bhutan Summer Skills Program in the capital today. The three-week program brings together 11 participants from the United Kingdom, Canada, Israel, Thailand, and Vietnam. It aims to attract international students, provide TVET at a global standard, and showcase Bhutanese traditions and culture. The program will offer a blend of hands-on technical skills training and cultural engagement, allowing participants to deepen their knowledge in specialized fields. This year, three out of 10 identified courses are being offered, which include Bhutanese traditional cuisine, painting and embroidery. This aspires to attract international students, first one. The second one is to provide technical and vocational education and training at an international level. Third one is to introduce Bhutanese traditions and culture to the international participants. International participants shared their excitement about learning in Bhutan and said they hope to take the skills and knowledge gained back to their home countries. I was very intrigued to find out about Bhutanese cuisine. It sounds very interesting. It's the sort of cuisine that I think I would like very much. And I found out about it through a friend of mine in Hanoi, who is organizing the group who came here. She showed me the program and asked me if I knew anybody who would like to do it, and I said, "Yes, me. I would like to do that." And that's how I found out about it. When I returned to Canada, I work for a college in Canada that has some connection to Bhutan over the last few years. So I hope to share with my colleagues not only sort of the practical painting component of what I've learned here, but actually the sort of the cultural aspects of why that painting is important and why it contributes to Bhutanese identity. Actually, I want to know about the technique of the embroidery. And as you know, in Vietnam, we have embroidery cultures, and I would like to know how difference between the skill of the Bhutan and Vietnam too. And actually, during the course, I want to have a chance to exchange the cultural exchange with the local student as well. My wish when come Bhutan is can learn about traditional Bhutanese painting. And my first impression of here is in Bhutan really clean and beautiful. Make like from a game, make I feel that I like a character from a fantasy story. I'm so happy to be here. In fact, my mom agreed me to a summer camp in Australia, but when I see a picture of Bhutan, I train. I decide to go Bhutan. I come to Bhutan to learn about Bhutanese traditional painting. Starting this year, the department plans to make the Bhutan Summer Skill Program an annual event, aiming to promote Bhutan as an eco-friendly, culturally rich, and globally connected education destination. For Namgay Wangdi, Namgay Dem, BBS News. While children in towns often spend their vacations busy with enrichment camps and workshops, students in remote villages are rarely as lucky. But this summer, in Lokchina, a tiny village about 30 kilometers from Phuentsholing, young students are breaking that norm. For once, they are swapping empty school break days for a rare chance to learn, play, and grow through a special summer program, bringing city opportunities right to their doorstep. In the quiet village of Lokchina, smiles and excitement fill the air as students come together for the first ever summer engagement program. The students took part in different activities on understanding sexual and gender-based violence, resilience building skills, child online protection, and handicraft making skills. I got a good experience and could learn many new skills. These types of programs are important as it helps us to shape our future. Therefore, we would like to request the relevant offices to help us get such programs during our vacation in the coming days. དེ་ལས་འདི་བཟུམ་མའི་གི་པྲོ་གརམ་འདི། Youths are always using online or internet, so we should know the safety measures also. In this renewal program, I have learned the safety measures. We need this kind of programs because we can build our confidence. Skilling program འདི་ཚུ་ཐོབ། Confidence is the first thing I could get from this program. We have got many lessons and values like public speaking, peer bonding and interactions, how to respect our elders, and many more. I could also learn many new skills. If given equal opportunities like this, I feel we can also compete on par with children in the urban areas. Community ནང་ལུ་གནམ་མེད་ས་མེད་ཁག་ཆེ། More than 30 students took part in the program. According to Renew officials, looking at the interest shown by the community and its impact, they will plan for similar future programs. However, officials said limited budget is a challenge. We have conducted such programs in the last two years. Students from these communities called us to register for the program. However, we could not give them the opportunity as they are far away from Phuentsholing. Logistics was an issue. So this time we decided to bring the program here to them where they live. This happened for the first time in Lokchina Gewog. In town areas, many such programs are organized. Both children and parents here have been requesting us to bring programs like this. This can help our children a lot. For the students here, it is more than just a summer activity. It is a step towards a more confident, capable, and equal future. For Kinley Dem in Chukha, Deki Lhazom for BBS News. The Paro District Court sentenced a 28-year-old Indian national to 17 years in prison for illicit trafficking of narcotic drugs today. He was caught with over 9 kilograms of heroin at Paro International Airport in January this year. The customs officials caught him on 8th January with the drugs concealed in a suitcase during a routine inspection. The man claimed that he was unaware of the drugs and that he was acting on instructions from a woman named Madonna Kelvin. According to the judgment, he claimed that he had applied for a job online and was contacted via WhatsApp by Madonna, who arranged his travel to Laos to collect a parcel. He also said the woman paid his travel expenses and gave him 500 US dollars for food and accommodation. He said he was told to travel to Delhi via Bhutan with the suitcase, but was arrested upon arrival in Bhutan. The court ruled that he was not careful enough and should have checked the suitcase and questioned the situation, especially since all expenses were covered by someone he only met online. As a result, the court found the man's claim lacking credibility. He is one of the three Indian nationals arrested between December and February this year in connection with the seizure of more than 32 kilograms of heroin at the airport. The court has yet to deliver its judgment on the case of a 35-year-old Indian man who was found carrying 17 kilograms of heroin in February this year. Kinzang Lhaden, BBS News. Choekhorling Gewog in Pema Gatshel is witnessing a shift in farming practice as more farmers embrace coffee cultivation. Once a pilot initiative, coffee is now emerging as a promising cash crop in the Gewog. Several villages have already seen their first successful harvest just two years after plantation. Following assurance that market access will no longer be a hurdle, two more chiwogs have started mass plantation this year. These lush coffee plants in Gazavung village of Choekhorling Gewog are now bearing fruit. The saplings distributed two years ago are finally rewarding the farmers' hard work and dedication. The Gewog administration identified suitable locations for planting and launched a pilot project with support from the Bhutan Ecological Society. ག་ཛ་ཝུང་སྤྱི་འོག་ནང་ ཨལ་ཊི་ཊིའུཌ་ནང་ལས་འབད་དེ་འབད་རུང་ཏེ་ཀོ་ཕི་གི་དོན་ལས། The altitude in Gazavung Gewog is highly suitable for coffee. We plan to plant on over 500 acres with support of Mountain Coffee. Once they begin operations here, it will bring the market right to the farmers' doorsteps. ཚོང་ལམ་གྱི་དོན་ལས་གནམ་མེད་ས་མེད་ལེགས་ཤོམ་འོང་ནི་མས་པ་ལགས། Joy is evident on the faces of the villagers. Their satisfaction is growing along with their crops, and they are hopeful for a steady income. With the first fruits now appearing, farmers are more committed than ever. Our orange trees have dried up. When we approached former Minister Karma Dorji, he promised coffee saplings and we received them. We are still learning about the market, but the Gup and agriculture officials have assured us of their support. This plant fruits faster than many others. I have planted about 1,500 this year alone. Last year, a representative from a coffee company visited and told us to plant as much as we can and he would buy everything. The Gewog administration is determined not to let this opportunity fade. They plan to expand coffee cultivation to around 500 acres and continue supplying free saplings to encourage more farmers to cultivate it. ད་མོ་བཏབ་ཀྱི་དོན་ལས་ལེགས་ཤོམ་འགྱོ་འགྱོ་བ་ལས་བརྟེན་ཏེ་ད། Following the successful pilot, we have already distributed 25,000 saplings this year to Gazavung, Yarjiwung and Dzamba Gewogs. 25,000 ཚུད་ཡི་ཟེར་ཞུ་ནི་སྦེ་ཨིན་ལགས། Before Gazavung, Ardent Khalaptso Gewog had shown early success in coffee cultivation. However, a lack of manpower stalled the mass plantation. Now, with renewed momentum, Dzamba and Yarjiwung Gewogs have taken the lead, and Ardent Khalaptso is preparing for future expansion. Mountain Coffee ག་ཀོ་ཕི་སྡེ་ཚན་ཐུར། Officials from Mountain Coffee have visited and assured us they will buy our harvest. They even promised to send vehicles to collect the produce directly from our villages. I've had a coffee plant at Alabara for 2 years, already bearing fruit. We weren't doing much with it, but now that the company promised to buy from us, I'm eager to grow more and earn from it. སྡེ་བ་ཐང་དང་ངང་ལམ་གྱི་གཞུང་ལམ་དང་། Once the Nganglam-Dewathang highway is complete, I hope villagers will return. When they do, I'll encourage them to cultivate coffee in our area. དེ་ཨ་ནི་འཛུགས་སྐྲུན་འབད་ནི་གི་ཨ་ནི་མནོ་བསམ་ཡོད་ཟེར་དོ། Farmers are also beginning to produce seeds on their own to increase the cultivation. Over 100 households across three gewogs have already adopted coffee farming. If production continues to increase, Bhutan Mountain Coffee had pledged to establish a collection yard in Nganglam. Farmers hope to start selling their produce as early as possible this year. For Thinley Dorji in Pema Gatshel, this is Singye Dema for BBS News. As the Gelephu Mindfulness City rises from vision to reality, it is not only bulldozers and blueprints that are shaping Bhutan's future. It is also the quiet dedication of individuals. Tonight, we bring you a story of one man's heartfelt devotion, a sacred stone from His Majesty the King, and how this turned into a profound blessing for an entire family. Even in the pouring rain, 39-year-old Gangaram Ghale can be found at the site of Bhutan's future, the Gelephu Mindfulness City International Airport. His hands are cold, his clothes soaked, yet his spirit remains unshaken. His motivation comes from a deeply personal moment. During the airport's groundbreaking ceremony, as thousands passed stones in a human chain, His Majesty the King personally placed one into Ganga's hands, a moment Ganga says he will never forget. ཞབས་ཀྱིས་ཨ་ནི་སི་ཊོན་ཨ་ནི་པཱསི་འབད་བ་ལགས། པཱསི་འབད་བ་His Majesty handed me a stone, and as I looked at it, I knew I could not just pass it on. I quickly kept it in my gho. For me, it felt sacred, something truly precious. I brought it home and placed it on our altar, where I now pray to it every day for the success of His Majesty's vision. Where I'll take this stone to my home. Today, that stone sits at the center of Ganga's altar. He believes the sacred gift has replaced the need for any other relics or statues. It has become the spiritual heart of his household. Ganga's mother-in-law says the entire family feels blessed by the presence of the stone. ज्वाइँले महाराजको हातबाट एउटा सानो ढुङ्गा अब आशीर्वाद। For us, the stone is truly a blessing from our king. The moment my son-in-law brought it home, we gently washed it, placed it on our altar, and offered prayers. It feels like a constant reminder that His Majesty's blessings are with our family. खुसी लाग्यो, आशीर्वाद सधैँ सधैँ महाराजले आशीर्वाद छ। Inspired by this divine gift, Ganga now dedicates 3 hours daily to Zhabto, volunteering his time for the airport's construction. Praying to the stone, seeing it every day, fuels his unwavering commitment. I've already decided that ང་ག་ཅི་བི་ཟི་ཡོད་དེ་འབད་རུང་ལགས་ང་ར་གི་ཨོན་ལགས་ང་ར་གི། I have made up my mind to dedicate at least 3 hours of my day to volunteer at the airport construction site. I have told my wife, and I plan to bring her and other family members along so that together we can offer our humble contribution to this national dream. རང་ཐོབ་ད་ང་ར་ཕེ་མི་ལི་ཐོབ་ད་ང་ར་ཨ་པ་ཨ་ཚུ་ཐོབ་ཅིག at least minimum 3 hours དེ་ང་བཅས་ང་ཨེ་ཝི་རི་ཌེ་འགྱོ་ནི་སྦེ་ཨིན་ལགས། The Gelephu Mindfulness City is more than an infrastructure project. It is a national dream carried forward by citizens like Ganga, whose service comes not from obligation but from deep belief. Each day, before he leaves, Ganga looks at the stone. He prays, he hopes, and with every step he takes at the construction site, he carries that inspiration with him, rain or shine. With faith in his heart and a sacred stone on his altar, Ganga Ram Ghale reminds us that Bhutan's future will be built not just with steel and stone, but with love, loyalty, and quiet devotion. For Pasang Dorji in Gelephu, this is Kinzang Lhaden for BBS News. And in sports, four clubs emerged victorious at the Bhutan Football Federation Youth League 2025, which concluded today at the Changlimithang Stadium. The league showcased the country's brightest young football talents across four categories. Around 580 young footballers participated in the tournament, which kicked off on the 1st of this month. The Bhutan Football Federation organized the Youth League in four categories: under 14 boys, under 14 girls, under 16 boys, and under 16 girls, with the aim of identifying and nurturing young football talents and strengthening the youth football structure in the country. The boys' competition followed a league-cum-knockout format, while the girls' matches were played in a single round-robin format where the top two teams contested the final. The competition provides the platform for players to assess their skills and to create their skills. I think they need to play against each other, which brings out the true skills, one of the key areas lah. Another one is because of the club licensing system, which the top 10 of the BOB, BPL Premier League clubs has to fulfill the mandate to have a youth team and to have a youth competition also. In the under 14 boys category, Paro FC edged out Transport United FC 3-2 in a thrilling final. ཏེ་གེམ་གྱི་དོན་དག་གཙོ་བོ་འདི་འབད་བ་ཅིན་ང་བཅས་ར་ཊིམ། We are very happy after winning today's match. The main reason for our victory was teamwork and cooperation. We hope to continue performing well in the future. ཟེར་ཞུ་ནི་སྦེ་ཨིན་ལགས། In the under 14 girls category, Transport United FC defeated Paro 3-0. ང་གནམ་མེད་ས་མེད་སེམས་དགའ་ཡི། ང་བཅས་ཅེམ་པི་ཡན་སྦེ་ཐོབ་ཅི། ང་བཅས་རྩ་འགེངས་སྦེ་ར་ནཱ་ལྷོད་ཅི། ཕའི་ནཱལ་ནང་ལྷོད་སྦེ་རྒྱལ་སོ་ཡི། ང་བཅས་ཀོཆ་ང་བཅས་ཀྱི་པི་རེ་སི་ཌེནཊ་ཨ་ནི་ཚུ་ག་ར་སེམས་དགའ་ནུག་ཟེར་ཞུ་ནི། In the under 16 girls category, Ugyen Academy triumphed over Transport United FC with a 0-0 victory. We won the championship 2025. I would like to extend my heartfelt gratitude to all the coordinators and the supporters for your unwavering support till the end. Because of you all, we reached to this stage, and I hope I could get a chance to play in the national team. Similarly, in the under 16 boys final, Thimphu City FC defeated Tendruk Academy 2-1. We've tried very hard to get to this point, and we're very happy to be the champions of 2025 Youth League Championship. I'd like to thank my teammates and my coaches especially the president, for giving us this opportunity. And I really hope people who came to watch enjoyed our match. A total of 10 teams each participated in the boys under 14 and under 16 categories, while four teams competed in the under 16 girls category and five teams in the under 14 girls division. Winners and runners-up in each categories received cash prizes of 50,000 ngultrum and 30,000 ngultrum respectively, along with trophies, medals and certificates. Individual awards were also presented to the top goal scorer, most valuable player and best goalkeeper in each category. For Karma Wangdi, this is Devika Pradhan for BBS News. A recap of the headlines. Bhutan to launch joint satellite with Japan's Chiba Institute of Technology. Paro District Court sentences Indian man to 17 years in prison for illicit drug trafficking. And from the king's hand to family's altar, sacred symbol inspires national service for GMC. In the weather forecast, mostly cloudy to cloudy weather conditions with light to moderate rain is expected over the country during the next 72 hours. Thunderstorms with wind gusts are also likely over a few places in the country during the same period. And that brings us to the end of the bulletin. You can find all our stories on our website and social media. Thank you for joining us. Take care. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. In continuation to the public notification issued on 4th July 2025 through Thimphu Thromde's official Facebook page, Thimphu Thromde informs the general public that 39 stray cattle have been impounded and held in custody for the past 10 days. Despite repeated announcements, no owners have come forward to claim them during this period. As part of Thimphu Thromde's ongoing efforts to manage stray cattle within city limits and to ensure their proper care and use, these animals will now be rehomed to interested individuals, civil society organizations or institutions, strictly for agricultural and domestic purposes. Interested parties must meet the eligibility criteria and will be required to sign a memorandum of understanding with Thimphu Thromde prior to the transfer of any cattle. The cattle are to be used exclusively for non-commercial, non-slaughter purposes such as plowing, dairy farming, or other permissible agricultural uses. Under no circumstances shall the cattle be sold, transferred, or sent to slaughterhouses. Any such act will be considered a violation and shall be dealt with in accordance with existing laws and regulations. Owners who believe their cattle may be among the impounded animals are requested to contact Thimphu Thromde at 17771655 within 3 days prior to the commencement of the handover process. This initiative is aimed at promoting responsible ownership and ensuring the welfare of stray animals through sustainable and lawful means. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 p.m. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02 34 34 34 or extension number 4033 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know, there are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country ལགས? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions ལགས. Now, to address these scams, what is your department doing, and are authorities monitoring such instances to prevent it from happening ལགས? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to this changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report ལགས, directly report this crime ལགས? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry, if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of you know, solving the issues that they have gone through. Nice. And sometimes it so can happen that scammers are residing outside the country ལགས། So in that kind of situation, are the law enforcement agencies equipped to investigate and prosecute such scammers ལགས? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at an issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the consumer protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So the scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs. And sometimes There is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. Kuzuzangpo, you're watching the English news on BBS with me, Yeshe Gyaltshen. First, the headlines. Bhutan to launch joint satellite with Japan's Chiba Institute of Technology. Paro District Court sentences Indian man to 17 years in prison for illicit drug trafficking. And from the king's hand to family's altar, sacred symbol inspires national service for GMC. Now the details. Bhutan will launch a joint satellite with Japan's Chiba Institute of Technology next year. Students from the Royal University of Bhutan are playing a key role in this mission. Two students from the College of Science and Technology recently left for Japan to work on the satellite at Chiba Institute of Technology. The joint satellite project is part of a 5-year memorandum of understanding between the GovTech agency and the Chiba Institute of Technology, focusing on satellite research and capacity building. It is the final day before two Bhutanese students head to Chiba Institute of Technology in Japan to work on a joint satellite project. Diwas Pradhan and Sonam Yangzom, both 22-year-olds, are brushing up on their payload they have been developing for about 6 months. A satellite's payload is the main equipment or instruments that the satellite carries to the Earth's orbit to perform its intended mission. The team, consisting of five students from CST and one from Sherubtse College, has been designing, developing and assembling the payload. We are basically going to do the integration of the payload that we have developed to their actual satellite, which is developed by the Japan. So regarding the missions, our payload have three objectives. Basically, one of the objectives is to capture image, air image of the Earth, and then it is, second one is to monitor the ozone health, and then third is to do the magnetic study from the outer space. The team was selected last year by the GovTech agency. Last winter vacation, GovTech came to our college for a workshop which was for joint satellite project with Chiba Tech. So that, during the workshop we had a brainstorming and then did a mini presentation while divided into groups. So through that presentation and then merit rankings, we were, like, fortunately selected and then we got the opportunity to work with Chiba Tech. Our team basically have worked from the scratch. We didn't know much about how the satellite operates, and it's been 7 months till now we have been working on this project, and now we have much more idea how satellites work and how it's communicating between the ground system and everything. Today is their first day of work at Chiba Institute of Technology. Diwas and Sonam will be working for 10 days to integrate the payload into the satellite bus alongside students of the Japanese university. As part of the 5-year MOU, each year a new payload developed by students under RUB will be launched with a satellite built by Chiba Institute of Technology. This is a very exciting program because in Bhutan we don't have a space, you know, satellite program in our tertiary institutions. With this collaboration, our students are getting the opportunity to work end to end in building satellites. The GovTech agency also shared that they might hire these students in the future to continue working on similar projects. We hope that this will excite our youth, because taking up STEM projects, not only to get a degree in science, technology, engineering, but actually having the opportunity to do something meaningful that can have an impact on society. He added that the project aligns with His Majesty's vision to inspire youth to pursue STEM subjects and build Bhutan's potential to gradually develop larger commercial satellites. This is Devika Pradhan for BBS News. To enhance the quality of technical and vocational education and training, or TVET, through international collaboration, the Department of Workforce Planning and Skills Development under the Ministry of Education and Skills Development launched the Bhutan Summer Skills Program in the capital today. The 3-week program brings together 11 participants from the United Kingdom, Canada, Israel, Thailand, and Vietnam. It aims to attract international students, provide TVET at a global standard, and showcase Bhutanese traditions and culture. The program will offer a blend of hands-on technical skills training and cultural engagement, allowing participants to deepen their knowledge in specialized fields. This year, 3 out of 10 identified courses are being offered, which include Bhutanese traditional cuisine, painting and embroidery. This aspires to attract international students, first one. The second one is to provide technical and vocational education and training at an international level. Third one is to introduce Bhutanese traditions and culture to the international participants. International participants shared their excitement about learning in Bhutan and said they hope to take the skills and knowledge gained back to their home countries. I was very intrigued to find out about Bhutanese cuisine. It sounds very interesting. It's the sort of cuisine that I think I would like very much. And I found out about it through a friend of mine in Hanoi, who is organizing the group who came here. She showed me the program and asked me if I knew anybody who would like to do it, and I said, "Yes, me. I would like to do that." And that's how I found out about it. When I returned to Canada, I work for a college in Canada that has some connection to Bhutan over the last few years. So I hope to share with my colleagues not only sort of the practical painting component of what I've learned here, but actually the sort of the cultural aspects of why that painting is important and why it contributes to Bhutanese identity. Actually, I want to know about the technique of the embroidery. And as you know, in Vietnam, we have embroidery cultures, and I would like to know how difference between the skill of the Bhutan and Vietnam too. And actually, during the course, I want to have a chance to exchange the cultural exchange with the local student as well. My wish when come Bhutan is can learn about traditional Bhutanese painting. And my first impression of here is in Bhutan really clean and beautiful. Make like from a game, make I feel that I like character from a fantasy story. I'm so happy to be here. In fact, my mom arranged me to a summer camp in Australia, but when I see a picture of Bhutan, I train. I decide to go Bhutan. I come to Bhutan to learn about Bhutanese traditional painting. Starting this year, the department plans to make the Bhutan Summer Skill Program an annual event, aiming to promote Bhutan as an eco-friendly, culturally rich, and globally connected education destination. For Namgay Wangdi, Namgay Dem, BBS News. While children in towns often spend their vacations busy with enrichment camps and workshops, students in remote villages are rarely as lucky. But this summer, in Lokchina, a tiny village about 30 kilometers from Phuentsholing, young students are breaking that norm. For once, they are swapping empty school break days for a rare chance to learn, play and grow through a special summer program, bringing city opportunities right to their doorstep. In the quiet village of Lokchina, smiles and excitement fill the air as students come together for the first ever summer engagement program. The students took part in different activities on understanding sexual and gender-based violence, resilience building skills, child online protection, and handicraft making skills. I got a good experience and could learn many new skills. These types of programs are important as it helps us to shape our future. Therefore, we would like to request the relevant offices to help us get such programs during our vacation in the coming days. Youths are always using online or internet, so we should know the safety measures also. In this renewal program, I have learned the safety measures. We need this kind of programs because we can build our confidence. Confidence is the first thing I could get from this program. We have got many lessons and values like public speaking, peer bonding and interactions, how to respect our elders and many more. I could also learn many new skills. If given equal opportunities like this, I feel we can also compete on par with children in the urban areas. More than 30 students took part in the program. According to Renew officials, looking at the interest shown by the community and its impact, they will plan for similar future programs. However, officials said limited budget is a challenge. We have conducted such programs in the last two years. Students from these communities called us to register for the program. However, we could not give them the opportunity as they are far away from Phuentsholing. Logistics was an issue. So this time we decided to bring the program here to them where they live. This happened for the first time in Lokchina Gewog. In town areas, many such programs are organized. Both children and parents here have been requesting us to bring programs like this. This can help our children a lot. For the students here, it is more than just a summer activity. It is a step towards a more confident, capable, and equal future. For Kinley Dem in Chukha, Deki Lhazom for BBS News. The Paro District Court sentenced a 28-year-old Indian national to 17 years in prison for illicit trafficking of narcotic drugs today. He was caught with over 9 kilograms of heroin at Paro International Airport in January this year. The customs officials caught him on 8th January with the drugs concealed in his suitcase during a routine inspection. The man claimed that he was unaware of the drugs and that he was acting on instructions from a woman named Madonna Kelvin. According to the judgment, he claimed that he had applied for a job online and was contacted via WhatsApp by Madonna, who arranged his travel to Laos to collect a parcel. He also said the woman paid his travel expenses and gave him 500 US dollars for food and accommodation. He said he was told to travel to Delhi via Bhutan with the suitcase, but was arrested upon arrival in Bhutan. The court ruled that he was not careful enough and should have checked the suitcase and questioned the situation, especially since all expenses were covered by someone he only met online. As a result, the court found the man's claim lacking credibility. He is one of the three Indian nationals arrested between December and February this year in connection with the seizure of more than 32 kilograms of heroin at the airport. The court has yet to deliver its judgment on the case of a 35-year-old Indian man who was found carrying 17 kilograms of heroin in February this year. Kinzang Lhaden, BBS News. Choekhorling Gewog in Pema Gatshel is witnessing a shift in farming practice as more farmers embrace coffee cultivation. Once a pilot initiative, coffee is now emerging as a promising cash crop in the Gewog. Several villages have already seen their first successful harvest just 2 years after plantation. Following assurance that market access will no longer be a hurdle, two more chiwogs have started mass plantation this year. These lush coffee plants in Gazavung village of Choekhorling Gewog are now bearing fruit. The saplings distributed 2 years ago are finally rewarding the farmers' hard work and dedication. The Gewog administration identified suitable locations for planting and launched a pilot project with support from the Bhutan Ecological Society. ག་ཟ་ཝུང་སྤྱི་འོག་ནང་ཨལ་ཊི་ཊུཌ་ནང་ལས་འབད་དེ་འབད་རུང་ཏེ་ཀོ་ཕི་གི་དོན་ལས། The altitude in Gazawung Chiwog is highly suitable for coffee. We plan to plant on over 500 acres with support of Mountain Coffee. Once they begin operations here, it will bring the market right to the farmers' doorsteps. ཚོང་ལམ་གྱི་དོན་ལས་གནམ་མེད་ས་མེད་ལེགས་ཤོམ་འོང་ནི་མས་པ་ལགས། Joy is evident on the faces of the villagers. Their satisfaction is growing along with their crops, and they are hopeful for a steady income. With the first fruits now appearing, farmers are more committed than ever. Our orange trees have dried up. When we approached former Minister Karma Dorji, he promised coffee saplings and we received them. We are still learning about the market, but the Gup and agriculture officials have assured us of their support. This plant fruits faster than many others. I have planted about 1,500 this year alone. Last year, a representative from a coffee company visited and told us to plant as much as we can and he would buy everything. The Gewog administration is determined not to let this opportunity fade. They plan to expand coffee cultivation to around 500 acres and continue supplying free saplings to encourage more farmers to cultivate it. Following the successful pilot, we have already distributed 25,000 saplings this year to Gazawung, Yarjiwung and Dizama Chiwogs. སྟོང་ཕྲག་ཁལ་གཅིག་ལྔ་ཚུ་ཡི་ཟེར་ཞུ་ནི་སྦེ་ཨིན་ལགས། Before Gazawung, Arden Khalaso Chiwog had shown early success in coffee cultivation. However, a lack of manpower stalled the mass plantation. Now, with renewed momentum, Dizama and Yarjiwung Chiwogs have taken the lead, and Arden Khalaso is preparing for future expansion. Mountain Coffee ག་ཏོག་ཏེ་སྡེ་ཚན་ཚུ། Officials from Mountain Coffee have visited and assured us they will buy our harvest. They even promised to send vehicles to collect the produce directly from our villages. I've had a coffee plant at Alabara for 2 years, already bearing fruit. We weren't doing much with it, but now that the company promised to buy from us, I'm eager to grow more and earn from it. Once the Nganglam-Dewathang highway is complete, I hope villagers will return. When they do, I'll encourage them to cultivate coffee in our area. ཏེ་ཨ་ནི་འཛུགས་སྐྲུན་འབད་ནི་གི་ཨ་ནི་མནོ་བསམ་ཡོད་ཟེར་དོ། Farmers are also beginning to produce seeds on their own to increase the cultivation. Over 100 households across three chiwogs have already adopted coffee farming. If production continues to increase, Bhutan Mountain Coffee had pledged to establish a collection yard in Nganglam. Farmers hope to start selling their produce as early as possible this year. For Thinley Dorji in Pemagatshel, this is Sangay Dema for BBS News. As the Gelephu Mindfulness City rises from vision to reality, it is not only bulldozers and blueprints that are shaping Bhutan's future. It is also the quiet dedication of individuals. Tonight, we bring you a story of one man's heartfelt devotion, a sacred stone from His Majesty the King, and how this turned into a profound blessing for an entire family. Even in the pouring rain, 39-year-old Gangaram Ghale can be found at the site of Bhutan's future, the Gelephu Mindfulness City International Airport. His hands are cold, his clothes soaked, yet his spirit remains unshaken. His motivation comes from a deeply personal moment. During the airport's groundbreaking ceremony, as thousands passed stones in a human chain, His Majesty the King personally placed one into Ganga's hands, a moment Ganga says he will never forget. ཞབས་ཀྱིས་ཨ་ནི་སི་ཊོན་ཨ་ནི་པཱསི་འབད་ལགས། པཱསི་འབད། His Majesty handed me a stone, and as I looked at it, I knew I could not just pass it on. I quickly kept it in my gho. For me, it felt sacred, something truly precious. I brought it home and placed it on our altar, where I now pray to it every day for the success of His Majesty's vision. Where I'll take this stone to my home. Today, that stone sits at the center of Ganga's altar. He believes the sacred gift has replaced the need for any other relics or statues. It has become the spiritual heart of his household. Ganga's mother-in-law says the entire family feels blessed by the presence of the stone. ज्वाइँले महाराजको हातबाट एउटा सानो ढुङ्गा अब आशीर्वाद। For us, the stone is truly a blessing from our king. The moment my son-in-law brought it home, we gently washed it, placed it on our altar, and offered prayers. It feels like a constant reminder that His Majesty's blessings are with our family. खुसी लाग्यो, आशीर्वाद सधैँ सधैँ महाराजले आशीर्वाद छ। Inspired by this divine gift, Ganga now dedicates 3 hours daily to Zhabto, volunteering his time for the airport's construction. Praying to the stone, seeing it every day, fuels his unwavering commitment. I've already decided that ང་ག་དེམ་ཅིག་བི་ཟི་ཡོད་དེ་འབད་རུང་ལགས་ང་ར་གི་ཨོན་ལགས་ང་ར་གི། I have made up my mind to dedicate at least 3 hours of my day to volunteer at the airport construction site. I have told my wife, and I plan to bring her and other family members along so that together we can offer our humble contribution to this national dream. ཊའིམ་ཐོབ་ད་ང་རའི་ཕེ་མི་ལི་ཐོབ་ད་ང་རའི་ཨ་པ་ཐོབ་ཅིག་at least minimum 3 hours དེ་ང་བཅས་ང་ཨེབ་རི་ཌེ་འགྱོ་ནི་སྦེ་ཨིན་ལགས། The Gelephu Mindfulness City is more than an infrastructure project. It is a national dream carried forward by citizens like Ganga, whose service comes not from obligation but from deep belief. Each day, before he leaves, Ganga looks at the stone. He prays, he hopes, and with every step he takes at the construction site, he carries that inspiration with him, rain or shine. With faith in his heart and a sacred stone on his altar, Ganga Ram Ghale reminds us that Bhutan's future will be built not just with steel and stone, but with love, loyalty, and quiet devotion. For Pasang Dorji in Gelephu, this is Kinzang Lhaden for BBS News. And in sports, four clubs emerged victorious at the Bhutan Football Federation Youth League 2025, which concluded today at the Changlimithang Stadium. The league showcased the country's brightest young football talents across four categories. Around 580 young footballers participated in the tournament, which kicked off on the 1st of this month. The Bhutan Football Federation organized the Youth League in four categories: under 14 boys, under 14 girls, under 16 boys, and under 16 girls, with the aim of identifying and nurturing young football talents and strengthening the youth football structure in the country. The boys' competition followed a league-cum-knockout format, while the girls' matches were played in a single round-robin format where the top two teams contested the final. The competition provides the platform for players to assess their skills and to create their skills. I think they need to play against each other, which brings out the true skills. One of the key areas lah. Another one is because of the club licensing system, which the top 10 of the BOB, BPL Premier League clubs has to fulfill the mandate to have a youth team and to have a youth competition also. In the under 14 boys category, Paro FC edged out Transport United FC 3-2 in a thrilling final. ཏེ་གེམ་གི་དོན་དག་གཙོ་བོ་འདི་འབད་བ་ཅིན་ང་བཅས་ར་ཊིམ། We are very happy after winning today's match. The main reason for our victory was teamwork and cooperation. We hope to continue performing well in the future. In the under 14 girls category, Transport United FC defeated Paro 3-0. ང་གནམ་མེད་ས་མེད་སེམས་དགའ་ཡི། ང་བཅས་ཅེམ་པི་ཡན་སྦེ་ཐོབ་ཅི། ང་བཅས་རྩ་འགེངས་འབད་ར་ནཱ་ལྷོད་ཅི། ཕའི་ནཱལ་ནང་ལྷོད་སྦེ་རྒྱལ་སོ་ཡི། ང་བཅས་ཀོཆ་ང་བཅས་ཀྱི་པྲེ་སི་ཌེནཊ་ཨ་ནི་ཚུ་ག་ར་སེམས་དགའ་ནུག་ཟེར་ཞུ་ནི། In the under 16 girls category, Ugyen Academy triumphed over Transport United FC with a 0-0 victory. We won the championship 2025. I would like to extend my heartfelt gratitude to all the coordinators and the supporters for your unwavering support till the end. Because of you all, we reached to this stage, and I hope I could get a chance to play in the national team. Similarly, in the under 16 boys final, Thimphu City FC defeated Tendruk Academy 2-1. We've tried very hard to get to this point, and we're very happy to be the champions of 2025 Youth League Championship. I'd like to thank my teammates and my coaches, especially the president, for giving us this opportunity. And I really hope people who came to watch enjoyed our match. A total of 10 teams each participated in the boys under 14 and under 16 categories, while four teams competed in the under 16 girls category and five teams in the under 14 girls division. Winners and runners-up in each categories received cash prizes of 50,000 ngultrum and 30,000 ngultrum respectively, along with trophies, medals and certificates. Individual awards were also presented to the top goal scorer, most valuable player, and best goalkeeper in each category. For Karma Wangdi, this is Devika Pradhan for BBS News. A recap of the headlines. Bhutan to launch joint satellite with Japan's Chiba Institute of Technology. Paro District Court sentences Indian man to 17 years in prison for illicit drug trafficking. And from the king's hand to family's altar, sacred symbol inspires national service for GMC. In the weather forecast, mostly cloudy to cloudy weather conditions with light to moderate rain is expected over the country during the next 72 hours. Thunderstorms with wind gusts are also likely over a few places in the country during the same period. And that brings us to the end of the bulletin. You can find all our stories on our website and social media. Thank you for joining us. Take care. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructures such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. In continuation to the public notification issued on 4th July 2025 through Thimphu Thromde's official Facebook page, Thimphu Thromde informs the general public that 39 stray cattle have been impounded and held in custody for the past 10 days. Despite repeated announcements, no owners have come forward to claim them during this period. As part of Thimphu Thromde's ongoing efforts to manage stray cattle within city limits and to ensure their proper care and use, these animals will now be rehomed to interested individuals, civil society organizations or institutions, strictly for agricultural and domestic purposes. Interested parties must meet the eligibility criteria and will be required to sign a memorandum of understanding with Thimphu Thromde prior to the transfer of any cattle. The cattle are to be used exclusively for non-commercial, non-slaughter purposes such as plowing, dairy farming, or other permissible agricultural uses. Under no circumstances shall the cattle be sold, transferred, or sent to slaughterhouses. Any such act will be considered a violation and shall be dealt with in accordance with existing laws and regulations. Owners who believe their cattle may be among the impounded animals are requested to contact Thimphu Thromde at 17771655 within 3 days prior to the commencement of the handover process. This initiative is aimed at promoting responsible ownership and ensuring the welfare of stray animals through sustainable and lawful means. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 PM. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know, there are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Yes. You mentioned that rental scam is the most prevalent in the country, la. Could you elaborate on how these scams are luring people into such kind of scams, la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit." So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house act. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, "What are your dreams?" First, you know, they will really seriously ask you, "What is your dream?" You know, do you have a dream of owning a house, dream of owning a posh car? So then the next follow-up question they ask is, "What is your salary?" You know, somebody says, "My salary is just 15,000." So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to this changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report la, directly report this crime la? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry, if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Nice. And sometimes it so can happen that scammers are residing outside the country la. So in that kind of situation, are the law enforcement agencies equipped to investigate and prosecute such scammers la? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether this foreign, the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at an issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation ལགས. So in such incidents, what policies are in place to address such things ལགས? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So the scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs. And sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually a scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching.